རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་ལུ་JN.1ཟེར་མི་ནད་གཞི་ཀོ་བིཌ་གི་རྣམ་པ་གསརཔ་འདི་བརྟག་དཔྱད་བྱུང་སྟེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ལུ་ནད་འབུབ་འདི་ཡང་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་དུས་རྒྱུན་གྱི་བརྟག་དཔྱད་འབད་བའི་སྐབས་ལུ་བདའ་ཟུན་ཏེ་ཡོདཔ་ཨིན་མས། ཏེ་ད་རུང་ལྷན་ཁག་གིས་བཀོད་མི་ནང་ཧེ་མའི་ཟླཝ་དང་ད་རེས་ཀྱི་ཟླཝ་གི་བར་ན་དཔེ་ཚད་12བསྡུ་ལེན་འབད་ས་ལས་JN.1གི་ནད་འབུབ་འདི་བརྟག་དཔྱད་འབད་དེ་ཡོད་ཟེར་བཤད་ཅི། ཏེ་ནད་འབུབ་ཡོད་མི་ཚུ་ཡང་ཐིམ་ཕུག་དང་ཀྲོང་གསར་དེ་ལས་རྩི་རང་དང་སྤུ་ན་ཁ་དེ་བཟུམ་སྦེ་བསམ་རྩེ་རྫོང་ཁག་ཚུ་ནང་ལས་བདའ་ཟུན་ཏེ་ཡོདཔ་ཨིན་མས། ཨིན་རུང་གསོ་བའི་ལྷན་ཁག་གིས་བཀོད་མི་ནང་མི་ཚུ་རྣམ་རྟོག་དང་ཚ་གྱང་ལང་དགོཔ་མེད་ཟེར་ཨིནམ་ད་དེ་ཡང་འཛམ་གླིང་གསོ་བའི་ཚོགས་པ་དང་USགི་ནད་རིགས་བཀག་ཐབས་ལྟེ་བ་གིས་ནད་འབུབ་འདི་མགྱོགས་སུ་ཅིག་སྦེ་མཆེད་འགྱོ་དོ་ཡོད་རུང་ཉེན་ཁ་དེ་ཅིག་ར་མེདཔ་སྦེ་བཤད་དེ་ཡོད་ཟེར་ཨིན་མས། ཏེ་ད་རུང་ལྷན་ཁག་དང་འཁྲིལཝ་ད་ལུ་རྒྱལ་ཁབ་ནང་ཉེན་ཁ་ཆེ་བའི་མི་རློབས་ཚུ་ལུ་ཀོ་བིཌ་19གི་སྨན་ཁབ་བཙུགས་ནི་གི་ནང་ལུ་གཙོ་རིམ་བཟུང་ཟེར་ཨིན་མས། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་བཀྲ་ཤིས་སྒང་ལས་སྐྱེས་ལོ་28ལང་མི་སྐལ་བཟང་ཟླ་བ་གིས་སྐྱེས་ལོ་12ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་15བཀལ་ནུག། ཏེ་ཉེས་ཅན་ཕོ་རྒས་འདི་སློབ་གྲྭའི་རྩེད་རིགས་ཀྱི་སློབ་སྟོན་པ་ཅིག་ཨིནམ་ད་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ཡང་གཟའ་ཕུརཔ་གི་ཚེ་བཏོན་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་གནོད་འགེལ་འདི་དབྱེ་རིམ་དང་པའི་གི་ཉེས་ཅན་འབདཝ་ལས་ཉེས་ཅན་དེ་ལུ་བཙོན་ཁྲིམས་ཉུང་ཤོས་ར་ལོ་15བཀལ་ཡོདཔ་ཨིན་མས། ད་རུང་འཁྲུན་ཆོད་དང་འཁྲིལ་བ་ཅིན་ཉེས་ཁྲིམས་དེ་ཡང་ཉེས་ཅན་དེ་གིས་བྱ་ངན་འབད་ཡོད་མི་ལུ་གཞི་བཞག་སྟེ་བཀལ་ཡོདཔ་ཨིནམ་ད་ཕོ་རྒས་དེ་གིས་ཡང་བྱ་ངན་དེ་འབད་ཡོདཔ་སྦེ་ཁ་བཟེད་ཡོདཔ་ཨིན་མས། ཏེ་ཉེས་ཅན་ཕོ་རྒས་དེ་སློབ་གྲྭའི་དབང་འཛིན་གྱིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་ཤུལ་མ་ན་ཧིང་སྤྱི་ཟླ་11པའི་ནང་བཟུང་ཡོདཔ་ཨིན་མས། ནང་བཟོ་དང་བཟོ་གྲྭ་ཆུང་བ་དང་ཚོང་ལཱ་ཆུང་བ་དང་བར་མ་དེ་ལས་མི་སྡེ་ལས་ཚོགས་ཚུ་གིས་ད་ལས་ཕར་ཁོང་དང་འབྲེལ་བའི་གི་གནད་དོན་ཚུ་གི་ཐད་ཁར་ལུ་སྲིད་བྱུས་ཚུ་བརྩམ་ནི་གི་ནང་གྲལ་ཁར་གཏོགས་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་འབྲུག་ལག་བཟོ་ཚོགས་པ་གིས་གཞན་མི་ཚོགས་པ་ཚུ་དང་མཉམ་འབྲེལ་འབད་དེ་སྦེ་ཁ་ཙ་ཐིམ་ཕུག་ལུ་Voice for Green Change ཟེར་མི་མཉམ་འབྲེལ་གྱི་ལས་འགུལ་ཅིག་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཏེ་ལས་འགུལ་དེ་གིས་ཚོགས་པ་དང་ལས་ཚོགས་ཚུ་གི་ལྕོགས་གྲུབ་ཚུ་ཡར་དྲག་གཏང་ནི་གི་ནང་ལུ་ཡར་དྲག་གཏང་ནི་གི་དཔའ་བཅམ་ཨིན་མས། ལས་འགུལ་འདི་གིས་ཚོང་ལཱ་ཆུང་བ་ཚུ་གོང་འཕེལ་གཏང་ནི་ནང་ཁག་ཆེ་ཤོས་ཅིག་ཨིན་མི་སྲིད་བྱུས་ཧིང་སངས་ས་དང་ཁ་གསལ་འབད་དགོཔ་ཡོད་མི་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་དམིགས་གཏད་བསྐྱེདཔ་ཨིན་མས། ཚོང་ལཱ་ཆུང་བ་དང་དེ་དང་བསྟུན་པའི་གི་མི་སྡེ་ནང་ལས་ཕར་ལཱ་འབད་མི་ཆ་ཁྱབ་ཀྱི་དཀའ་ངལ་དང་དཀའ་སྡུག་འདི་ཚུ་སྲིད་བྱུས་བརྩམ་མི་ཚུ་ལུ་ག་དེ་སྦེ་ལྷོད་ཚུགས་པས་ག་ཟེར་ལྷོད་མ་ཚུགས་པའི་གི་དཀའ་ངལ་ཅིག་སྦོམ་སྦེ་མཐོང་ནི་འདི་གིས་ཏེ་འདི་ལས་བརྟེན་ཏེ་གིས་སྦེ་ལས་འགུལ་འདི་དགོཔ་ངེས་གཏན་མཐོང་ནི་འདི་གིས་ཏེ་ང་བཅས་ཀྱིས་ལས་འགུལ་བཟོ་ཞིནམ་ལས་ཏེ་ཡུ་རོ་པི་ཡན་ཡུ་ནི་ཡན་ལས་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི། ཏེ་ཁོང་གི་དཀའ་སྡུག་དང་དཀའ་ངལ་འདི་ཚུ་སྲིད་བྱུས་ནང་ལུ་བཙུགས་དགོ་པ་ཅིན་ཏེ་སྲིད་བྱུས་ནང་ལུ་ཚུད་དགོ་པ་ཅིན་ཏེ་འདི་གི་ཁག་ཆེ་ཤོས་ཅིག་ཏེ་ད་ང་བཅས་སྲིད་བྱུས་བརྩམ་མི་གི་ནང་ལས་གཞུང་དང་ཏེ་པར་ལི་མེནཊ་ང་བཅས་ཀྱི་སྤྱི་ཚོགས་ཨིན་པས། ཏེ་ང་བཅས་ཀྱིས་འདི་གཉིས་ཆ་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་ཁོང་ལུ་དེ་སྦེ་འབད་ནི་གི་རྒྱབ་སྐྱོར་ཕུལ་ནི་གི་འཆར་གཞི་ཨིན་ཟེར་ཞུ་ནི། འབྲུག་ལག་བཟོ་ཚོགས་པ་དང་འཁྲིལཝ་ད་ལས་འགུལ་འདི་གིས་གཞུང་ལུ་ནང་བཟོ་དང་བཟོ་གྲྭ་ཆུང་བ་དང་ཚོང་ལཱ་ཆུང་བ་དང་བར་མ་ཚུ་དང་འབྲེལ་བའི་སྲིད་བྱུས་ཚུ་བསྐྱར་ཞིབ་འབད་བཅུག་ནི་ཨིནམ་མ་ཚད་སྲིད་བྱུས་ཚུ་བརྩམ་ནི་ནང་སྒེར་སྡེ་ཚུ་གིས་ཡང་གྲལ་ཁར་གཏོགས་ཚུགས་ཟེར་བཤད་ཅི། དེ་བཟུམ་སྦེ་ལས་འགུལ་འདི་གིས་གོ་བརྡ་སྤེལ་ནི་དང་ཚོང་ལཱ་གོང་འཕེལ་དེ་ལས་འགོ་ཁྲིད་པའི་སྦྱོང་བརྡར་ཚུ་བྱིན་ཏེ་ཞི་བའི་མི་སྡེ་ལས་ཚོགས་ཚུ་ཡར་དྲག་གཏང་ནི་གི་དམིགས་གཏད་ཡང་བསྐྱེདཔ་ཨིན་མས། ཏེ་ལས་འགུལ་འདི་ཡང་ལས་ཚོགས་མ་འདྲཝ་དྲུག་གིས་ལོ་ངོ་གསུམ་གྱི་རིང་མཉམ་འབྲེལ་སྦེ་འགོ་འདྲེན་འཐབ་ནི་ཨིན་མས། After the 3 years, there will be a far better institutionalized ལོ་གསུམ་གྱི་རྒྱབ་ལས་སྒེར་སྡེ་དང་གཞུང་གི་བར་ན་འབྲེལ་བ་འདི་ ལེགས་ཤོམ་སྦེ་བཟོ་ཚུགས། དེ་བཟུམ་སྦེ་རྒྱལ་ཡོངས་དང་ས་གནས་ཀྱི་གནས་ཚད་ཁར་ཡང་འབྲེལ་བ་ཚུ་ཡར་དྲགས་བཏང་ཚུགས། ཏེ་སྤྱི་ཚོགས་ཀྱི་ཧོངས་ལས་ནང་འཁོད་ཀྱི་མཐུན་རྐྱེན་ཚུ་བཟོ་ནི་དང་ལས་ཚོགས་དང་ཚོགས་པ་ཚུ་གིས་འབད་དགོཔ་ག་ཅི་ཡོདཔ་ཨིན་ན་ཚུ་གསལ་རི་རི་སྦེ་ཧ་གོ་ཚུགས། ལས་འགུལ་འདི་བརྒྱུད་དེ་ཆུང་རིམ་གནས་ཚད་ཀྱི་ཞི་བའི་མི་སྡེ་ལས་ཚོགས་ཚུ་བརྒྱུད་དེ་རྒྱལ་ཡོངས་ཀྱི་གནས་ཚད་ཁར་གནད་དོན་ཚུ་ཤེས་ཚུགས། To the national level, and I think there will be a stronger membership base for the membership organizations. འབྲུག་ལག་བཟོ་ཚོགས་པ་གིས་བཀོད་མི་ནང་ལས་འགུལ་འདི་ཡང་རྫོང་ཁག་10ནང་འགོ་འདྲེན་འཐབ་འོང་ཟེར་ཨིནམ་ད་དེ་གིས་རྒྱལ་ཁབ་ནང་རྒྱུ་ལས་རྒྱུ་སུ་ཡུན་བརྟན་ཅན་གྱི་དཔལ་འབྱོར་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ཆརཔ་ཟིམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ཡར་ངོ་ཚེས་10འི་དུས་གཟའ་ཡང་ཕོགཔ་ལས་ཚོགས་འཁོར་བསྐོར་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་རིག་གནས་ཡིག་རྩིས་ལྷབ་ནི་ཀླུ་ཐེབས་ཡོདཔ་ལས་ཀླུ་ཆོག་བཏང་ནི་དང་ཀླུ་ཡི་བུམ་གཏེར་བཙུགས་ནི་དེ་ལས་ཀླུ་མཆོད་ནི་ཚུ་བཏུབ་པས། ཏེ་ཨིན་རུང་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུའི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག་ཧིམ། ཨིན། ལྒང་ཕུག་ཧིམ་སྦོམ་ཅིག་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་བཤུབ་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296ཀླད་ཀོར་3དང་སྨན་བྱིན་མི་དང་གཅིག་ཁར་91952324358དང་དེ་ལས་སྨན་གཡོགམ་དང་གཅིག་ཁར་919934469ཀླད་ཀོར་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་པོ་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ICT་Technical Associate་གཉིས་དང་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་མས། རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་26ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ICT་Technical Associate་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་https://ims.rub.edu.bt ནང་ལུ་བཙུགས་དགོཔ་ད་ཐབ་ཚངཔ་གི་དོན་ལུ་ཨིན་པ་ཅིན་slhondrup.gcit@rub.edu.bt ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་https://www.gcit.edu.bt ཡང་ན་slhondrup.gcit@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བུལ་ཌོ་ཟར་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་བུལ་ཌོ་ཟར་བཏང་ཆོག་པའི་ཆོག་ཐམ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་རྩིས་ས་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་འཕྲུལ་ཆས་བཟོ་རིག་འགོ་དཔོན་གཉིས་ས་གཏེར་བཟོ་རིག་འགོ་དཔོན་གཅིག་ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག་ཚོང་འབྲེལ་ཨེ་ཇེནཊ་གཅིག་པྲོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག་བཀོད་ཁྱབ་དྲུང་ཆེན་གཅིག་ཞིབ་དཔྱདཔ་གཅིག་རྫས་སྦྱོར་མཁས་མཆོག་གཉིས་དེ་ལས་ཨེ་སིས་ཊེནཊ་པྲོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་hrad@pendencement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.pendencement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pendencement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་ས་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་ཇོ་བདག་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་ཇོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གི་འཐུས་སྤྲོད་ནི་ཨིནམ་ལས་རྒྱུ་དངོས་ཆགས་མི་ཇོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་པས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་ཇོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་དགེ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གི་འཐུས་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་གཉིས་པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176-1135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་17སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒྱལ་འདུས་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་ཆོས་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བྱ་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཆང་ཅིག་གནང་ཟེར་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཇོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་ད་གི་ཇོ་གི་ཤོག། ཡ། ཡ་ཧེ་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་སྨོ་ཤིག། ཡ་ཆེ་ཧེ་ཤོག། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཆོད་པ་ཡེ། ང་ལུ་ཆང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་མེན་ཟེར་བ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་གུ་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱོད་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཚུ་བསྟེན་སྦེ། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤིག། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུར་ཨ། ཏུཤ། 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 ཤུ། ཤོ་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་དྲངས་སོ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངམ་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོ་འདི་གིས། ཤུ། ཏུཤ། ཤུ། ཏུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་གདེང་ཚོད་ར་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོ་འདི་གིས། ཝའེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གི་ནང་རྩེདམོ་རྩེ་དགོ་པས། ད་ལྟོ་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གི་ཡོད་པ་ཏེ། སྨོ། ཤོག་འདི་གི། འདི་གི་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝའེ། ཨ་ཁུའི་ལགཔ་ག་ཏེ་གུ་ཏེ་དཀྲོལ་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོལ་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོལ། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གུ་ཏེ་འདི་མི་དཀྲོལ་པས་གོ། མི་དཀྲོལ་པས་ཝའེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་འདི་གི་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་གིས་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱིན་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་གི་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཁྱོད་བཙོན་མ་ས་ཐོབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་ཁོག་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལུ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་འབདཝ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དོ། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གི་ལས་ཅིག་མ་འཐབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་འཁོར་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེར་བ་ཐེབས་ཅིག་སྦེ་འབད་ད་ཨ་ཇོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཇོ། སྐུ་མཁྱེན་བཟུམ་ཅིག་ཨ་ཇོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད། འདི་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞི་ཁུངས་དང་འཁྲབ་རྩེད་རྩེད་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རྒྱལ་པོ་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ ICT Technical Associate གཉིས་དང་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་26ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ICT Technical Associate གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ https://ims.rub.edu.bt ནང་ལུ་བཙུགས་དགོཔ་ད་ཐབ་ཚངཔ་གི་དོན་ལུ་ཨིན་པ་ཅིན་ slhondup.gcit@rub.edu.bt ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ https://www.gcit.edu.bt ཡང་ན་ slhondup.gcit@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བུལ་ཌོ་ཟར་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་བུལ་ཌོ་ཟར་བཏང་ཆོག་པའི་ཆོག་ཐམ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་འཕྲུལ་ཆས་བཟོ་རིག་འགོ་དཔོན་གཉིས་ས་གཏེར་བཟོ་རིག་འགོ་དཔོན་གཅིག་ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག་ཚོང་འབྲེལ་ཨེ་ཇེནཊ་གཅིག་པྲོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག་བཀོད་ཁྱབ་དྲུང་ཆེན་གཅིག་ཞིབ་དཔྱདཔ་གཅིག་རྫས་སྦྱོར་མཁས་མཆོག་གཉིས་དེ་ལས་ཨེ་སིས་ཊེནཊ་པྲོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ hrad@penden-cement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ www.penden-cement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་ www.penden-cement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་ 17172828གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་ཇོ་བདག་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་ཇོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གི་འཐུས་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་ཇོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་ཇོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་རྒྱ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གི་འཐུས་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་གསུམ་པའི་སྤྱི་ཚེས་20གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་གཉིས་པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་ 176-1135 དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་ 77477794 ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་བཅུ་སྟེ་སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒྱལ་འདུས་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་མཆོད་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧིམ། ཨིན། ལྒང་ཕུ་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩེད་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནིའི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9195317296་3དང་སྨན་བྱིན་མི་དང་གཅིག་ཁར་9195234435་8དང་དེ་ལས་སྨན་གཡོགམ་དང་གཅིག་ཁར་91993446་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཕུན་ཚོགས་གླིང་ལུ་ཡོད་པའི་རིན་ཆེན་སྡིངས་དགོན་པ་ལུ་སྦེ་ཞབས་དྲུང་དག་སྣང་མའི་དབང་གནང་ས་ལུ་དབུ་བཞུགས་གནང་ཡི། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་གྱིས་འཕྲུལ་ཨམ་ཅིག་ནང་ལས་གློག་ཤུགས་བཏོན་ནི་གི་དོན་ལུ་བརྟག་དཔྱད་འགོ་དང་པ་དེ་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཕུན་ཚོགས་གླིང་ལུ་ཡོད་པའི་རིན་ཆེན་སྡིངས་དགོན་པ་ལུ་ཞབས་དྲུང་དག་སྣང་མའི་གི་དབང་གནང་ས་ལུ་དབུ་བཞུགས་གནང་ནུག། ཏེ་དབང་དེ་ཡང་དབྱངས་པའི་སློབ་དཔོན་སྐུ་བགྲེས་བ་སོ་དཀརཔོ་དང་ཧེ་མའི་ཡོན་ཏན་སློབ་དཔོན་སྤྲུལ་སྐུ་འཕྲིན་ལས་ལྷུན་གྲུབ་ཀྱིས་གནང་ཡོདཔ་ཨིན་མས། དེ་དང་གཅིག་ཁར་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་ཡང་འཛོམས་ཏེ་ཡོདཔ་ཨིན་མས། ཞབས་དྲུང་དག་སྣང་མའི་གི་དབང་འདི་ཏེ་ང་བཅས་ར་ཚེ་དབང་དང་གཅིག་ཁར་ཅོག་ར་གཅིག་ཞུ་ནི། ཏེ་ང་བཅས་ར་ད་ཚེ་བསྲིང་ཏེ་ང་བཅས་ར་གི་བར་ཆད་སེལ། ཏེ་ང་བཅས་ར་མི་ནཝ་ཚཝ་ཡོད་མི་འདི་ཚུ་འབད་རུང་ཏེ་རྐྱེན་བར་ཆད་བཟློག་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་ད་རེས་དབང་འདི་གི་ཏེ་ཕན་པ་འདི་ཏེ་ཞུ་བ་ཅིན་ཞུ་མི་ཚར་ལགས། ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཨིན་མས། རྒྱལ་ཁབ་ནང་ལུ་JN.1ཟེར་མི་ནད་གཞི་ཀོ་བིཌ་ཀྱི་རྣམ་པ་གསརཔ་དེ་བརྟག་དཔྱད་བྱུང་སྟེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ནད་འབུབ་དེ་ཡང་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་དུས་རྒྱུན་གྱི་བརྟག་དཔྱད་འབད་བའི་སྐབས་ལུ་བདའ་ཟུན་ཏེ་ཡོདཔ་ཨིན་མས། ད་རུང་ལྷན་ཁག་གིས་བཀོད་མི་ནང་ཧེ་མའི་ཟླཝ་དང་ད་རེས་ཀྱི་ཟླཝ་གི་བར་ན་དཔེ་ཚད་12བསྡུ་ལེན་འབད་ས་ལས་JN.1གི་ནད་འབུབ་དེ་བརྟག་དཔྱད་འབད་དེ་ཡོད་ཟེར་བཤད་ཅི། ཏེ་ནད་འབུབ་ཡོད་མི་ཚུ་ཡང་ཐིམ་ཕུག་དང་ཀྲོང་གསར་དེ་ལས་རྩི་རང་དང་སྤུ་ན་ཁ་དེ་བཟུམ་སྦེ་བསམ་རྩེ་རྫོང་ཁག་ཚུ་ནང་ལས་བདའ་ཟུན་ཏེ་ཡོདཔ་ཨིན་མས། ཨིན་རུང་གསོ་བའི་ལྷན་ཁག་གིས་བཀོད་མི་ནང་མི་ཚུ་རྣམ་རྟོག་དང་ཚ་གྱང་ལང་དགོཔ་མེད་ཟེར་ཨིནམ་ད་དེ་ཡང་འཛམ་གླིང་གསོ་བའི་ཚོགས་པ་དང་USགི་ནད་རིགས་བཀག་ཐབས་ལྟེ་བ་གིས་ནད་འབུབ་དེ་མགྱོགས་སུ་ཅིག་སྦེ་ཁྱབ་འགྱོ་དོ་ཡོད་རུང་ཉེན་ཁ་དེ་ཅིག་ར་མེདཔ་སྦེ་བཤད་དེ་ཡོད་ཟེར་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཉེན་ཁ་ཆེ་བའི་མི་རློབས་ཚུ་ལུ་ཀོ་བིཌ་19གི་སྨན་ཁབ་བཙུགས་ནི་གི་ནང་ལུ་གཙོ་རིམ་བཟུང་ཟེར་ཨིན་མས། ཕྱི་འབྲེལ་དང་ཕྱིར་ཚོང་དྲུང་ཆེན་གྱིས་འགོ་ཁྲིད་འབད་དེ་གིས་སྦེ་འབྲུག་པའི་འཐུས་མི་སྡེ་ཚན་ཅིག་གིས་ཡུ་གན་ཌ་ལུ་སྦེ་Non-Aligned Movementགི་དབུ་ཁྲིད་ཞལ་འཛོམས་ཐེངས་19པའི་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་Deepening Cooperation for Shared Global Affluenceཟེར་མི་བརྗོད་དོན་གྱི་ཐོག་ལུ་ཚོགས་མི་དབུ་ཁྲིད་ཞལ་འཛོམས་དེ་ཡང་ད་རིས་ལས་འགོ་བཙུགས་ནུག། ཏེ་རྒྱལ་སྤྱིའི་ལས་ཚོགས་དེ་སྤྱི་ལོ་1961ལུ་གཞི་བཙུགས་འབད་ཡོདཔ་ད་དེ་ནང་ལུ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་121ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་བཟུམ་གྱི་གོང་འཕེལ་ཆུང་བའི་རྒྱལ་ཁབ་ཚུ་ལུ་ལས་ཚོགས་དེ་རྒྱལ་ཁབ་ལེ་ཤ་ཅིག་དང་གཅིག་ཁར་ལུ་འབྲེལ་བ་ཚུ་འཐབ་ནི་གི་ནང་ལུ་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་འབྲུག་རྒྱལ་ཁབ་དེ་ལས་ཚོགས་དེ་གི་འཐུས་མི་སྦེ་སྤྱི་ལོ་1973ལུ་འཛུལ་ཡོདཔ་ཨིན་མས། ནང་བཟོ་དང་བཟོ་གྲྭ་ཆུང་བ་དང་ཚོང་ལཱ་ཆུང་བ་དང་བར་མ་དེ་ལས་ཞི་བའི་མི་སྡེ་ལས་ཚོགས་ཚུ་གིས་ད་ལས་ཕར་ཁོང་དང་འབྲེལ་བའི་གི་གནད་དོན་ཚུ་གི་ཐད་ཁར་ལུ་སྲིད་བྱུས་ཚུ་བརྩམ་ནི་ནང་གྲལ་ཁར་གཏོགས་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་འབྲུག་ལག་བཟོ་ཚོགས་པ་གིས་གཞན་མི་ཚོགས་པ་ཚུ་དང་མཉམ་འབྲེལ་འབད་དེ་ཁ་ཙ་ཐིམ་ཕུག་ལུ་སྦེ་Voice for Green Changeཟེར་མི་མཉམ་འབྲེལ་གྱི་ལས་འགུལ་ཅིག་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཏེ་ལས་འགུལ་དེ་གིས་ཚོགས་པ་དང་ལས་ཚོགས་ཚུ་གི་ལྕོགས་གྲུབ་ཚུ་ཡར་དྲག་གཏང་ནི་གི་དཔའ་བཅམ་ཨིན་མས། ལས་འགུལ་འདི་གིས་ཚོང་ལཱ་ཆུང་བ་ཚུ་གོང་འཕེལ་གཏང་ནི་ནང་ཁག་ཆེ་ཤོས་ཅིག་ཨིན་མི་སྲིད་བྱུས་ཧིང་སངས་ས་དང་ཁ་གསལ་འབད་དགོཔ་ཡོད་མི་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་དམིགས་གཏད་བསྐྱེདཔ་ཨིན་མས། ཚོང་ལཱ་ཆུང་བ་དང་དེ་དང་བསྟུན་པའི་གི་མི་སྡེ་ནང་ལས་ཕར་ལཱ་འབད་མི་ཆ་ཁྱབ་ཀྱི་དཀའ་ངལ་དང་དཀའ་སྡུག་འདི་ཚུ་སྲིད་བྱུས་བརྩམ་མི་ཚུ་ལུ་ག་དེ་སྦེ་ལྷོད་ཚུགས་པས་ག་ཟེར་ལྷོད་མ་ཚུགས་པའི་གི་དཀའ་ངལ་ཅིག་སྦོམ་སྦེ་མཐོང་ནི་འདི་གིས་ཏེ་དེ་ལས་བརྟེན་ཏེ་གིས་སྦེ་ལས་འགུལ་འདི་དགོཔ་ངེས་གཏན་མཐོང་ནི་འདི་གིས་ཏེ་ང་བཅས་ཀྱིས་ལས་འགུལ་བཟོ་ཞིནམ་ལས་ཏེ་ཡུ་རོ་པི་ཡན་ཡུ་ནི་ཡན་ལས་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི། ཏེ་ཁོང་གི་དཀའ་སྡུག་དང་དཀའ་ངལ་འདི་ཚུ་སྲིད་བྱུས་ནང་ལུ་བཙུགས་དགོ་པ་ཅིན་ཏེ་སྲིད་བྱུས་ནང་ལུ་ཚུད་དགོ་པ་ཅིན་ཏེ་འདི་གི་ཁག་ཆེ་ཤོས་ཅིག་ཏེ་ད་ང་བཅས་སྲིད་བྱུས་བརྩམ་མི་གི་ནང་ལས་གཞུང་དང་ཏེ་པར་ལི་མེནཊ་ང་བཅས་ཀྱི་སྤྱི་ཚོགས་ཨིན་པས། ཏེ་ང་བཅས་ཀྱིས་འདི་གཉིས་ཆ་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་ཁོང་ལུ་དེ་སྦེ་འབད་ནི་གི་རྒྱབ་སྐྱོར་ཕུལ་ནི་གི་འཆར་གཞི་ཨིན་ཟེར་ཞུ་ནི། འབྲུག་ལག་བཟོ་ཚོགས་པ་དང་འཁྲིལཝ་ད་ལས་འགུལ་འདི་གིས་གཞུང་ལུ་ནང་བཟོ་དང་བཟོ་གྲྭ་ཆུང་བ་དང་ཚོང་ལཱ་ཆུང་བ་དང་བར་མ་ཚུ་དང་འབྲེལ་བའི་སྲིད་བྱུས་ཚུ་བསྐྱར་ཞིབ་འབད་བཅུག་ནི་ཨིནམ་མ་ཚད་སྲིད་བྱུས་ཚུ་བརྩམ་ནི་ནང་སྒེར་སྡེ་ཚུ་གིས་ཡང་གྲལ་ཁར་གཏོགས་ཚུགས་ཟེར་བཤད་ཅི། དེ་བཟུམ་སྦེ་ལས་འགུལ་འདི་གིས་གོ་བརྡ་སྤེལ་ནི་དང་ཚོང་ལཱ་གོང་འཕེལ་དེ་ལས་འགོ་ཁྲིད་པའི་སྦྱོང་བརྡར་ཚུ་བྱིན་ཏེ་ཞི་བའི་མི་སྡེ་ལས་ཚོགས་ཚུ་ཡར་དྲག་གཏང་ནི་གི་དམིགས་གཏད་ཡང་བསྐྱེདཔ་ཨིན་མས། ཏེ་ལས་འགུལ་འདི་ཡང་ལས་ཚོགས་མ་འདྲཝ་དྲུག་གིས་ལོ་ངོ་གསུམ་གྱི་རིང་མཉམ་འབྲེལ་སྦེ་འགོ་འདྲེན་འཐབ་ནི་ཨིན་མས། After the 3 years, there will be a far better institutionalized ལོ་གསུམ་གྱི་རྒྱབ་ལས་སྒེར་སྡེ་དང་གཞུང་གི་བར་ན་འབྲེལ་བ་འདི་ལེགས་ཤོམ་སྦེ་བཟོ་ཚུགས། དེ་བཟུམ་སྦེ་རྒྱལ་ཡོངས་དང་ས་གནས་ཀྱི་གནས་ཚད་ཁར་ཡང་འབྲེལ་བ་ཚུ་ཡར་དྲག་གཏང་ཚུགས། ཏེ་སྤྱི་ཚོགས་ཀྱི་ཧོངས་ལས་ནང་འཁོད་ཀྱི་མཐུན་རྐྱེན་ཚུ་བཟོ་ནི་དང་ལས་ཚོགས་དང་ཚོགས་པ་ཚུ་གིས་འབད་དགོཔ་ག་ཅི་ཡོདཔ་ཨིན་ན་ཚུ་གསལ་རི་རི་སྦེ་ཧ་གོ་ཚུགས། ལས་འགུལ་འདི་བརྒྱུད་དེ་ཆུང་རིམ་གནས་ཚད་ཀྱི་ཞི་བའི་མི་སྡེ་ལས་ཚོགས་ཚུ་བརྒྱུད་དེ་རྒྱལ་ཡོངས་ཀྱི་གནས་ཚད་ཁར་གནད་དོན་ཚུ་ཤེས་ཚུགས། to the national level. And I think there would be a stronger membership base for the membership organizations. འབྲུག་ལག་བཟོ་ཚོགས་པ་གིས་བཀོད་མི་ནང་ལས་འགུལ་འདི་ཡང་རྫོང་ཁག་10ནང་འགོ་འདྲེན་འཐབ་འོང་ཟེར་ཨིནམ་ད་དེ་གིས་རྒྱལ་ཁབ་ནང་རྒྱུ་ལས་རྒྱུ་ཚུ་ཡུན་བརྟན་ཅན་གྱི་དཔལ་འབྱོར་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་གྱི་འཕྲུལ་ཨམ་ཅིག་ནང་ལས་གློག་ཤུགས་བཏོན་ནི་གི་དོན་ལུ་བརྟག་དཔྱད་འགོ་དང་པ་དེ་ཁ་ཙ་འབད་ཡོདཔ་ཨིན་མས། ཏེ་འཕྲུལ་ཨམ་དེ་གི་བརྟག་དཔྱད་ཚུ་ཡང་ད་ལས་ཕར་བདུན་ཕྲག་གཉིས་ཀྱི་རིང་ལུ་འབད་ནི་གི་ལཱ་འགོ་འདུག། གློག་མེ་འཕྲུལ་ཁང་དེ་ནང་ལུ་འཕྲུལ་ཨམ་གཉིས་ཡོདཔ་ད་འཕྲུལ་ཨམ་རེ་རེ་གིས་གློག་ཤུགས་མེ་ག་ཝཊ་59རེ་བཏོན་ཚུགས་ནི་ཨིནམ་ལས་ལོ་རེ་ནང་ལུ་འོང་འབབ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་གློག་མེ་ལས་འགུལ་དེ་ནང་ལས་གློག་ཤུགས་བཏོན་མི་དེ་གིས་འབྲུག་ལུ་ནུས་ཤུགས་ལངམ་སྦེ་བཏོན་ནི་གི་ནང་ལུ་ཕན་ཐོགས་ཟེར་ཨིན་མས། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་བཀྲ་ཤིས་སྒང་ལས་སྐྱེས་ལོ་28ལང་མི་སྐལ་བཟང་ཟླ་བ་གིས་སྐྱེས་ལོ་12ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་15བཀལ་ནུག། ཏེ་ཉེས་ཅན་ཕོ་རྒས་དེ་སློབ་གྲྭའི་རྩེད་རིགས་ཀྱི་སློབ་སྟོན་པ་ཅིག་ཨིནམ་ད་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ཡང་གཟའ་ཕུརཔ་གི་ཚེ་བཏོན་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་གནོད་འགེལ་དེ་དབྱེ་རིམ་དང་པའི་གི་ཉེས་ཅན་འབདཝ་ལས་ཉེས་ཅན་དེ་ལུ་བཙོན་ཁྲིམས་ཉུང་ཤོས་ར་ལོ་15བཀལ་ཡོདཔ་ཨིན་མས། ད་རུང་འཁྲུན་ཆོད་དང་འཁྲིལ་བ་ཅིན་ཉེས་ཁྲིམས་དེ་ཡང་ཉེས་ཅན་དེ་གིས་བྱ་ངན་འབད་ཡོད་མི་ལུ་གཞི་བཞག་སྟེ་སྦེ་བཀལ་ཡོདཔ་ཨིནམ་ད་ཕོ་རྒས་དེ་གིས་ཡང་བྱ་ངན་དེ་འབད་ཡོདཔ་སྦེ་ཁ་བཟེད་དེ་ཡོདཔ་ཨིན་མས། ཏེ་ཉེས་ཅན་ཕོ་རྒས་དེ་སློབ་གྲྭའི་དབང་འཛིན་གྱིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་ཤུལ་མ་ན་ཧིང་སྤྱི་ཟླ་11པའི་ནང་བཟུང་ཡོདཔ་ཨིན་མས། དགེ་ལེགས་ཕུག་དང་གཞལམ་སྒང་གི་གཞུང་ལམ་ཁར་ས་གནས་སྐྱབས་ལི་ཆུ་ཟེར་ས་ལུ་སྣུམ་འཁོར་ཨལ་ཊོ་ཅིག་འབུབ་རིལ་བའི་གི་རྐྱེན་ངན་ནང་ཨ་པ་དང་བུ་གཅིག་ལུ་ཤི་རྐྱེན་བྱུང་ནུག། ཏེ་སྣུམ་འཁོར་ཐུག་རྐྱེན་དེ་ཡང་ཁ་ཙ་ཉིན་མ་ཁམས་ཅིག་ཁར་བྱུང་ཡོདཔ་ད་དེ་ཁར་ཁོང་ནང་མི་བཟའ་ཚང་བཞི་དགེ་ལེགས་ཕུག་ལས་བུམ་ཐང་ཁ་ཐུག་ལུ་འགྱོ་བའི་སྒང་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་སྣུམ་འཁོར་དེ་བྱག་སྒོ་ལས་མར་མི་ཊར་300དེ་ཅིག་གི་ས་ཁར་འབུབ་རིལ་ནུག་ཟེར་ཨིན་མས། ཏེ་སྣུམ་འཁོར་དེ་ནང་ལུ་སྡོད་མི་ཨའི་དང་བུམོ་དེ་རྨ་སྐྱོན་བྱུང་སྟེ་ཡོདཔ་ལས་ད་རེས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་བའི་སྒང་ར་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་སྣུམ་འཁོར་དེ་ག་ཅི་ལུ་བརྟེན་ཏེ་ཐུག་རྐྱེན་བྱུང་ཡོདཔ་ཨིན་ན་ཞིབ་དཔྱད་འབད་དོ་ཡོདཔ་ཨིན་མས། བཀྲ་ཤིས་སྒང་བསམ་མཁར་གཡུས་ཚན་ནང་ལུ་ཞིང་ཆུ་མེད་མི་ལུ་བརྟེན་ཏེ་སྦེ་མི་ཚུ་གིས་ཁོང་རའི་ཨ་རིས་ཚུ་ཟ་སྤྱོད་མ་འབད་བར་བཞག་སྟེ་ཡོདཔ་མ་ཚད་ལ་ལུ་ཅིག་གིས་ཚོད་བསྲེ་གི་ལཱ་ཚུ་འབད་ནི་འགོ་བཙུགས་ཏེ་འདུག། ཏེ་མི་ཚུ་གིས་སླབ་མི་ནང་ཧེ་མ་ཞིང་ཆུ་ཅིག་ཡོད་མི་དེ་ལོ་གསུམ་དེ་ཅིག་གི་ཧེ་མ་སོ་ནམ་ཞིང་ལམ་ཅིག་བསལ་བའི་སྐབས་ལུ་མེདཔ་བཏང་ཡི་ཟེར་ཨིན་མས། བསམ་མཁར་སྨད་ཀྱི་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་ཤ་གཞོང་ཕང་མ་དང་སེང་ལྡེང་འཕྲང་ལུ་ཡོད་པའི་ཆུའི་རྐ་ཚུ་ལས་བཏོན་དོ་ཡོདཔ་ད་ཆུའི་རྐ་ཚུ་ཡང་གཡུས་ཚན་དེ་ནང་ལས་ཀི་ལོ་མི་ཊར་2དེ་ཅིག་གི་ས་ཁར་ཡོདཔ་ཨིན་མས། ཏེ་ཞིང་ཆུ་དེ་ཡང་ཆུ་དུང་མི་ཊར་450ལག་ལེན་འཐབ་སྟེ་བཀྲམ་སྟེ་ཡོད་རུང་ཆུ་དུང་ཚུ་བསམ་མཁར་དང་བི་མཁར་གཡུས་ཚན་གྱི་བར་ན་སོ་ནམ་ཞིང་ལམ་ཅིག་བསལ་བའི་སྐབས་མེདཔ་བཏང་ནུག། ད་རེས་ཞིང་ཆུ་མེད་མི་ལུ་བརྟེན་ཨ་རིང་དག་པ་ཅིག་སྟོངམ་སྦེ་བཞག་སྟེ་ཡོདཔ་ད་ལ་ལུ་ཅིག་ནང་གེ་ཛ་དང་གཞན་མི་ཚོད་བསྲེ་ཚུ་བཙུགས་ཏེ་ཡོདཔ་ཨིན་མས། པའིཔ་ཤིག་ཉིག་ཉིག་ཙིང་སམ་ཕང་ད་ཨེ་ཨུ་ཐུ། ལོ་གསུམ་དེ་ཅིག་གི་རིང་ཞིང་ཆུ་དེ་ཆུ་དུང་ལག་ལེན་འཐབ་སྟེ་བཀྲམ་ཡོདཔ་ལས་ཕན་སྦོམ་སྦེ་ར་ཐོགས་ཅི། ཨིན་རུང་ཆུ་དུང་ཚུ་སོ་ནམ་ཞིང་ལམ་བསལ་བའི་སྐབས་མེདཔ་བཏང་ཡི། དེ་གིས་སྦེ་ས་གཞི་ཚུ་སྟོངམ་སྦེ་ར་བཞག་དགོཔ་ཐོན་ཡི། ག་དེམ་ཅིག་སྦེ་ཆུ་དུང་ཚུ་ཉམས་བཅོས་འབད་བྱིན་པ་ཅིན་ཨ་རིང་ཚུ་ནང་ལོག་ལྕང་ལཱ་རྐྱབ་ནི་སྦེ་ཡོད། ཏེ་རིམ་གྲོ་ལ་ཏེ་ད་ཟ་རེ་ཉ་ད་གྲང་མེ་ཐ་ལི་ག་ད་ཟ་རེ་ཤོན་ཆ། ཞིང་ཆུ་ཧེ་ལ་ཕ་ལེ་མར་བ་ལ། ཆུ་དུང་གསུམ་མེདཔ་བཏང་སྟེ་ཡོདཔ་ལས་ས་གཞི་ནང་ཆུ་བླུག་ནི་གི་དོན་ལས་འཐུང་ཆུ་དེ་ལག་ལེན་འཐབ་དོ། ཞིང་ཆུ་ཡོད་པ་ཅིན་ལྕང་ལཱ་རྐྱབ་ནི་གི་མ་དོ་བར་ཀེ་བ་གི་ལཱ་ཚུ་འབད་ནི་ནང་ཡང་ཕན་ཐོགས་ནི་མས། ཆུ་ནི་ལ་ནམ་སེམས་ཕན་ཐོགས་པའི་ལ་ཞུན་ཆ་ལ་ཅ་ལོ་ཁོ། བསམ་མཁར་རྒཔོ་དང་འཁྲིལཝ་ད་ཞིང་ལམ་བསལ་ཚར་ནི་ལས་ཤི་སོང་མི་དང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཞིང་ཆུ་དེ་ཉམས་བཅོས་འབད་མ་ཚུགས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ལྕང་ལཱ་རྐྱབ་ནི་གི་དུས་ཚོད་མ་རན་པའི་ཧེ་མ་ཞིང་ཆུ་བཀྲམ་ནི་གི་དོན་ལུ་ཡིག་ཚང་གིས་ཆུ་དུང་ཀི་ལོ་མི་ཊར་2མ་ལངམ་ཅིག་ཉོ་ནི་གི་དོན་ལས་དངུལ་ཀྲམ་འབུམ་5 བགོ་བཀྲམ་འབད་དེ་ཡོདཔ་ཨིན་མས། དེ་ཡང་རྒེད་འོག་བདག་སྐྱོང་གིས་ཆུ་དུང་རྙིངམ་ཚུ་ཉམས་བཅོས་འབད་ནི་གི་ལཱ་བཀོ་འདུག། ཏེ་ག་དེམ་ཅིག་སྦེ་ལཱ་ཚུ་ལྕང་ལཱ་རྐྱབ་ནི་གི་དུས་ཚོད་མ་རན་པའི་ཧེ་མ་ལས་མཇུག་བསྡུ་ཚུགས་པ་ཅིན་གཡུས་ཚན་དེ་ནང་ཁྱིམ་གུང་པ་25གི་ཇ་ཞིང་ཨེ་ཀར་7དེ་ཅིག་ལོག་ཟ་སྤྱོད་འབད་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཚེས་བཅུ་དང་དུས་སྟོན་ཚུ་གི་སྐབས་ལུ་ཨ་རྟག་འབད་བ་ཅིན་སྐུ་འཆམ་དེ་ཚུ་དགེ་སློང་དང་ཡང་ཅིན་སྦྱོང་བརྡར་འབད་ཡོད་པའི་གི་འཆམ་རྐྱབ་མི་ཚུ་གིས་སྦེ་རྐྱབ་དོ་ཡོདཔ་ཨིན་མས། ཨིན་རུང་འདས་པའི་གི་ལོ་ཚུ་ནང་ལས་དང་དེ་གི་ནང་དོན་གཉིས་ལས་གཡུས་ཁའི་ཚེས་བཅུ་ཚུ་ནང་ལུ་འཆམ་རྐྱབ་མི་མ་ལང་པའི་གི་དཀའ་ངལ་ཚུ་ཐོན་ནི་འགོ་བཙུགས་ཏེ་སྦེ་འདུག། ཏེ་དེ་གིས་སྦེ་གཡུས་ཚན་ལ་ལུ་ཅིག་ནང་ལུ་ལམ་སྲོལ་ཚུ་ཉམས་མ་བཅུག་པར་བཞག་ནི་གི་དོན་ལས་ ན་གཞོན་ཚུ་གིས་གདོང་ཁར་ཐོན་ཏེ་སྦེ་སྦྱང་བ་དང་སྦྱོང་བརྡར་ཚུ་འབད་དེ་འཆམ་ཚུ་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་ནང་སྐོར་ཚེས་10ཡི་སྐབས་ལུ་ཡང་འཆམ་རྐྱབ་མི་མ་ལང་པའི་དཀའ་ངལ་སེལ་ཚུགས་ཏེ་ཡོདཔ་ད་དེ་ཡང་སློབ་ཕྲུག་སྡེ་ཚན་ཅིག་གིས་གདོང་ཁར་ཐོན་ཏེ་སྦེ་འཆམ་གྱི་ལེའུ་ཚུ་ལྷབ་མི་ལུ་བརྟེན་ཏེ་ཨིན་མས། སློབ་ཕྲུག་ཚུ་གིས་འཆམ་ཆས་ཚུ་གྱོན་ཏེ་ནང་སྐོར་ཚེས་10གི་དོན་ལས་འཆམ་རྒྱུག་ཕུལ་བའི་བསྒང་ཨིནམ་ད་དེ་ཚུ་གི་གྲལ་ཁར་སྐྱེས་ལོ་10འབད་མི་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འཆམ་ཚུ་ཡང་མི་རྒན་ཤོས་ཚུ་ལས་ལྷབ་དོ་ཡོདཔ་ད་སློབ་ཕྲུག་ཚུ་གིས་ཁས་བླངས་སྦེ་གདོང་ཁར་ཐོན་ཡོད་མི་ལུ་འཐུས་དུམ་གྲ་རེ་བྱིན་དོ་ཡོདཔ་ཨིན་མས། ཚེས་10འདི་ཁར་སློབ་ཕྲུག་ཚུ་གིས་འཆམ་རྐྱབ་ནི་གི་སྲོལ་འདི་སྤྱི་ལོ་2018ལས་འགོ་བཙུགས་ཡོདཔ་ད་དེ་ཡང་ཚེས་10འདི་ཚེ་འདི་གནམ་སེར་ཁ་ལས་དགུན་ལུ་འགྱུར་བཅོས་འབད་བའི་ཤུལ་ལུ་ཨིན་མས། སྐུ་འཆམ་རྐྱབ་ནི་གི་ཏེ་ཨ་ནི་བཟུམ་སྦེ་ལས་རིམ་ནང་ལུ་བཅའ་མར་གཏོགས་ཨ་ནི་འབདཝ་ད་ལུ་ཏེ་སེམས་ཁ་ལུ་ཚོར་སྣང་འདི་ཏེ་མ་འདྲཝ་ཅིག་ར་བྱུང་མས་ཟེར་ཞུ་ནི་ལགས། ཏེ་ང་བཅས་ར་ལཱ་དང་བྱ་བ་ག་ཅི་ར་འབད་རུང་དང་པ་རང་གིས་ལེགས་ཤོམ་འགྱོ་ཚུགས་པའི་གི་ཨ་ནི་ཅིག་འདུག་པ་ལགས། ཏེ་ཚེ་ཕྱི་མ་འབད་རུང་རང་ལུ་ཕན་ཐོགས་ཅིག་འདུག་ཟེར་མནོ་སྟེ་གིས་སྦེ་སྤྲོ་བ་འདི་ཏེ་རང་བཞིན་སྐྱེ་འོང་མས་ཟེར་ཞུ་ནི་ལགས། རང་གཅིག་འདི་རང་སྤྲོ་བ་ཨིན་འདི་གིས་མེན་ན་འཆམ་རྐྱབ་ནི་ལགས། འཆམ་རྐྱབ་ནི་ལ་སོགས་པ་ཟེར་ང་བཅས་རའི་འབྲུག་རྒྱལ་ཁབ་ཀྱི་ད་སྔར་སྲོལ་ལམ་ལུགས་ཀྱི་སྲོག་ཤིང་ཅིག་ཨིནམ་ལས་བརྟེན་ཏེ་གིས་འདི་ཚུ་ང་བཅས་ཀྱིས་དག་ས་ལེགས་ཤོམ་འཐབ་ཚུགས་ནི་ཨིན་མས་ཟེར་མནོ་སྟེ་གིས་སེམས་སེམས་དགའཝ་མས་ཟེར་ཞུ་ནི་ལགས། ད་ངེས་པར་དུ་ཟེརཝ་ད་ལུ་དེ་བཟུམ་མའི་གི་ལས་རིམ་ཚུ་བཅའ་མར་གཏོགས་འབདཝ་ད་ལུ་གནམ་དགུན་གྱི་ངལ་གསོའི་སྐབས་ལུ་ང་བཅས་ཨ་ལོ་ཚུ་ད་ཟད་འགྲོ་ཨ་ཙི་རེ་མེད་དེ་སྦེ་ཤུལ་ལས་ད་བཟོ་ནི་གི་ཁེ་ཕན་རེ་བྱུང་མས་ཟེར་ཞུ་ནི། ཏེ་ཉིནམ་བཞི་གི་རིང་མཇལ་ཁ་གནང་མི་ལོ་ལྟར་གྱི་ཚེས་10འདི་ཁར་མི་ཚུ་རང་ལུགས་ཀྱི་གྱོན་ཆས་ཚུ་གཟབ་སྤྲོས་འབད་དེ་སྐུ་འཆམ་དང་གཞན་མི་རང་ལུགས་ཀྱི་ལས་རིམ་ཚུ་བལྟ་བར་འཛོམས་དོ་ཡོདཔ་ཨིན་མས། དེ་བཟུམ་སྦེ་ཚེས་10འདི་ཁར་སློབ་ཕྲུག་ཚུ་གིས་ཡང་ཁོང་རའི་རིག་རྩལ་དང་ལམ་སྲོལ་ཚུ་གསལ་སྟོན་འབད་ཚུགས་དོ་ཡོདཔ་ཨིན་མས། ང་བཅས་ཀྱི་སྔར་སྲོལ་ལམ་ལུགས་འདི་ཚུ་ཡུན་བརྟན་ཏེ་བཞག་ནི་གི་དམིགས་ཡུལ་དང་མ་ཉམས་པར་སྤེལ་བཅུག་ནི་གི་ཐབས་ལམ་ལུ་བརྟེན་ཏེ་གཅིག་དང་དེ་ལས་གཉིས་འབདཝ་ད་ལུ་ཏེ་ན་གཞོན་འདི་ཚུ་དགུན་ངལ་གསོའི་སྐབས་ལུ་ཉོ་རྫས་དང་འདི་ཚུ་ལུ་ལང་ཤོར་མ་ཐལ་བར་ཏེ་ཁོང་འདི་ཚུ་གཙོ་བོ་ར་འཆམ་དང་ཞབས་བྲོ་རྐྱབ་སྟེ་གིས་སྦེ་གཡུས་ཁར་ར་སྡོད་བཅུག་ནི་གི་ཐབས་ལམ་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན། ད་ད་ལས་ཕར་ད་ཨིན་མ་ཤེས་མི་ཚུ་ལུ་ཡང་ད་ཤེསཔ་སྦེ་བཟོ་ནི་གི་དོན་ལུ་ང་ར་གིས་དེ་སྦེ་གཙོ་བོ་བཏོན་ནི་གི་ཁས་བླངས་ཕུལ་དོ་ཟེར་ཞུ་དོ། ད་གཞན་མི་ཡོད་འབད་དེ་གིས་སྦེ་ཟེར་ཅི་རུང་ད་ང་བཅས་ར་གི་ལོ་ལྟར་གྱི་ཚེས་10ཟེར་བའི་སྐབས་ལུ་ད་ང་ར་གིས་ལོག་སྟེ་ར་ནཱ་འོང་ཞིནམ་ལས་འཆམ་མ་བཏུབ་བཏུབ་སྦེ་ཞུ་ནི་གི་ཁས་ལེན་ཡོད། ཏེ་སློབ་གྲྭ་མང་ཤོས་ཅིག་ནང་ར་དེ་བཟུམ་མའི་གི་ཚོགས་ཐེངས་འདི་ང་གིས་མ་མཐོང་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་ང་བཅས་རིག་གཞུང་ནང་ལུ་འབད་བ་ཅིན་ཏེ་དེ་བཟུམ་མའི་ཚོགས་ཐེངས་ཅིག་ཡོད་ཟེར་ཞུ་ནི་ལགས། ད་ང་གལ་སྲིད་མ་འོངས་པ་ནང་ལུ་ང་གིས་ཏེ་དེ་བཟུམ་མའི་ལས་འགུལ་གྱི་གོ་སྐབས་ཅིག་ཐོབ་པ་ཅིན་ང་གིས་ཚོགས་ཐེངས་ལོགས་སུ་བཀར་ཏེ་གིས་སྦེ་སོ་སོ་སྦེ་བཟོ་ནི་གི་ཏེ་རེ་བ་ཡོད་ཟེར་ཞུ་ནི། ཏེ་ནང་སྐོར་གྱི་ལོ་ལྟར་ཚེས་10འདི་སྤྱི་ལོ་1987ལུ་འོག་མིན་མཁའ་སྤྱོད་ཆོས་གླིང་ལྷ་ཁང་ནང་སྦེ་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཕུན་ཚོགས་གླིང་ལུ་ཡོད་པའི་རིན་ཆེན་སྡིངས་དགོན་པ་ལུ་ཞབས་དྲུང་དག་སྣང་མའི་དབང་གནང་ས་ལུ་དབུ་བཞུགས་གནང་ཡི། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་གྱི་འཕྲུལ་ཨམ་ཅིག་ནང་ལས་གློག་ཤུགས་བཏོན་ནི་གི་དོན་ལུ་བརྟག་དཔྱད་འགོ་དང་པ་འདི་འབད་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ཡར་ངོ་ཚེས་10ཡི་དུས་གཟའ་ཡང་ཕོགཔ་ལས་ཚོགས་འཁོར་བསྐོར་ནི་དང་ལྷ་གསོལ་གསོལ་ནི་བྱ་སྒོ་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་རིག་གནས་རྩལ་ལྷབ་ནི་ཀླུ་ཐེབས་ཡོདཔ་ལས་ཀླུ་ཆོག་བཏང་ནི་དང་ཀླུའི་བུམ་གཏེར་བཙུགས་ནི་དེ་ལས་ཀླུ་མཆོད་ནི་ཚུ་བཏུབ་པས། ཨིན་རུང་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུའི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩལ་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧིམ། ཨིན། ལྒང་ཕུ་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་91993446་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགས་པས་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་སྔོན་བསགས་རྗེས་འབྲེལ་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ནི་འབད་ས་ཅིག་རུང་རིང་ཐག་ལོ་100། དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70གི་འོག་གི་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རུང་གི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག། ང་བཅས་ར་མི་ལུས་བྱུར་པོ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟཝ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡང་མྱོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གི་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་ཨིན་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག་སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི་སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི་དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི་ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱིས་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་ཟེར། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མ་དགོ་པས། རིག་ཤེས་མ་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་ དེ་ལས་བླ་མ་ཨིན་རུང་འདྲ་ད་དགེ་བཤེས་ཨིན་རུང་འདྲ་མཁན་པོ་ཨིན་རུང་འདྲ་དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་ནི་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད་རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་དགེ་བ་རྒྱས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་རྫིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག། ལག་འཇུ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡང་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གི་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་ཟེར་མི་ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ས་ཅིག་བལྟ་ད་ལྟོ་ད་རེ་ཤེས་པ། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཚུགས་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུ་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ། དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་སྒོ་སྒྲིག་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཚམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་ཐབས་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ཅི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་ས་ཕབ། དྲིམ་ཚར་ཅིག་ཧུམ། སྐོར་ར་ཚར་ཅིག་རྐྱབ། མཇུག་མཇུག་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཤིག་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་ སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོགས་ཅིག་དགོད་བྲ་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་དེ་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་དེ་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་ཐག་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ། ད་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ། གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མི་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིལ་པ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོཝ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ ལོ་ཐོག་ཅིག་སྤུས་ཚད་སྦེ་ཏེ་ལྟོ་ཅིག་སྤུས་ཚད་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོཝ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི། རྒྱལ་པོ་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ICT ཊེཀ་ནི་ཀལ་ཨེ་སོ་སི་ཡེཊ་གཉིས་དང་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་26་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་ད་ICT ཊེཀ་ནི་ཀལ་ཨེ་སོ་སི་ཡེཊ་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་གིས་https://ims.rub.edu.bt ནང་ལུ་བཙུགས་དགོཔ་ད་ཐབ་ཚངཔ་གི་དོན་ལུ་ཨིན་པ་ཅིན་slhondup.gcit@rub.edu.bt ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་https://www.gcit.edu.bt ཡང་ན་slhondup.gcit@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བུལ་ཌོ་ཟར་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་བུལ་ཌོ་ཟར་བཏང་ཆོག་པའི་ཆོག་ཐམ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་1་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག། ཁྲིམས་དོན་འགོ་དཔོན་གཅིག། འཕྲུལ་ཆས་བཟོ་རིག་འགོ་དཔོན་གཉིས། ས་གཏེར་བཟོ་རིག་འགོ་དཔོན་གཅིག། ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག། ཚོང་འབྲེལ་ཨེ་ཇེནཊ་གཅིག། པོ་རོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག། བཀོད་ཁྱབ་དྲུང་ཆེན་གཅིག། ཞིབ་དཔྱདཔ་གཅིག། རྫས་སྦྱོར་མཁས་མཆོག་གཉིས། དེ་ལས་ཨེ་སིས་ཊེནཊ་པོ་རོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་hrad@pandancement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30་གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.pandancement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pandancement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་གཏད་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་འགྱོ་ཐངས་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་འགྱོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གུས་ཐིག་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་འགྱོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་པས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་འགྱོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་རྒྱལ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གུས་ཐིག་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་གཉིས་པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176001135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་14་སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒྱལ་འདུས་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18་སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་ཆོས་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་འདྲེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཕུན་ཚོགས་གླིང་ལུ་ཡོད་པའི་རིན་ཆེན་སྡིངས་དགོན་པ་ལུ་སྦེ་ཞབས་དྲུང་དང་གནམ་མི་དབང་གནང་ས་ལུ་དབུ་བཞུགས་གནང་ཡི། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་གྱི་འཕྲུལ་ཨམ་ཅིག་ནང་ལས་གློག་ཤུགས་བཏོན་ནི་གི་དོན་ལུ་བརྟག་དཔྱད་འགོ་དང་པ་དེ་འབད་ཡོདཔ་ཨིན་མས། རྒྱལ་ཁབ་ནང་ཧེ་མའི་ལོ་གསུམ་གྱི་ནང་འཁོད་ལུ་མི་80་དེ་ཅིག་ལུ་གནམ་དགུན་ལུ་ཕྱི་ཁ་ལས་ཕར་ལུས་པའི་གི་ཤུལ་མ་གྱང་པའི་ཤུགས་ཀྱིས་སྦེ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཕུན་ཚོགས་གླིང་ལུ་ཡོད་པའི་རིན་ཆེན་སྡིངས་དགོན་པ་ལུ་སྦེ་ཞབས་དྲུང་དག་སྣང་མའི་དབང་གནང་ས་ལུ་དབུ་བཞུགས་གནང་ནུག། དབང་དེ་ཡང་དབྱངས་པའི་སློབ་དཔོན་སྐུ་བགྲེས་བོ་སོ་དཀརཔོ་དང་ཧེ་མའི་ཡོན་ཏན་སློབ་དཔོན་སྤྲུལ་སྐུ་འཕྲིན་ལས་ལྷུན་གྲུབ་ཀྱིས་གནང་ཡོདཔ་ཨིན་མས། དེ་དང་གཅིག་ཁར་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་ཡང་འཛོམས་ཏེ་ཡོདཔ་ཨིན་མས། ཞབས་དྲུང་དག་སྣང་མའི་གི་དབང་འདི་ཏེ་ང་བཅས་ར་ཚེ་དབང་དང་གཅིག་ཁར་ཅོག་ར་གཅིག་ཞུ་ནི། ཏེ་ང་བཅས་ར་ད་ཚེ་བསྲིང་ཏེ་ང་བཅས་ར་གི་བར་ཆད་སེལ། ཏེ་ང་བཅས་ར་མི་ནཝ་ཚཝ་ཡོད་མི་འདི་ཚུ་འབད་རུང་ཏེ་རྐྱེན་བར་ཆད་བཟློག་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་ད་རེས་དབང་འདི་གི་ཏེ་ཕན་པ་འདི་ཏེ་ཞུ་བ་ཅིན་ཞུ་མི་ཚར་ལགས། ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཨིན་མས། ཕྱི་འབྲེལ་དང་ཕྱིར་ཚོང་དྲུང་ཆེན་གྱིས་འགོ་ཁྲིད་འབད་དེ་སྦེ་འབྲུག་པའི་འཐུས་མི་སྡེ་ཚན་ཅིག་གིས་ཡུ་གན་ཌ་ལུ་སྦེ་Non-Aligned Movement གི་དབུ་ཁྲིད་ཞལ་འཛོམས་ཐེངས་19པའི་གི་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་Deepening Cooperation for Shared Global Affluence ཟེར་མི་བརྗོད་དོན་གྱི་ཐོག་ལུ་ཚོགས་མི་དབུ་ཁྲིད་ཞལ་འཛོམས་དེ་ཡང་ད་རིས་ལས་འགོ་བཙུགས་ནུག། རྒྱལ་སྤྱིའི་ལས་ཚོགས་འདི་སྤྱི་ལོ་1961ལུ་གཞི་བཙུགས་འབད་ཡོདཔ་ད་དེ་ནང་ལུ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་120ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་བཟུམ་གྱི་གོང་འཕེལ་ཆུང་བའི་གི་རྒྱལ་ཁབ་ཚུ་ལུ་ལས་ཚོགས་འདི་རྒྱལ་ཁབ་ལེ་ཤ་དང་གཅིག་ཁར་ལུ་འབྲེལ་བ་ཚུ་འཐབ་ནི་གི་ནང་ལུ་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་འབྲུག་རྒྱལ་ཁབ་འདི་ལས་ཚོགས་དེ་གི་འཐུས་མི་སྦེ་སྤྱི་ལོ་1973ལུ་འཛུལ་ཡོདཔ་ཨིན་མས། ནང་བཟོ་དང་བཟོ་གྲྭ་ཆུང་བ་དང་ཚོང་ལཱ་ཆུང་བ་དང་བར་མ་དེ་ལས་མི་སྡེ་ལས་ཚོགས་ཚུ་གིས་ད་ལས་ཕར་ཁོང་དང་འབྲེལ་བའི་གི་གནད་དོན་ཚུ་གི་ཐད་ཁར་ལུ་སྲིད་བྱུས་ཚུ་བརྩམ་ནི་གི་ནང་ལུ་གྲལ་ཁར་གཏོགས་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་འབྲུག་ལག་བཟོ་ཚོགས་པ་གིས་གཞན་མི་ཚོགས་པ་ཚུ་དང་མཉམ་འབྲེལ་འབད་དེ་ཁ་ཙ་ཐིམ་ཕུག་ལུ་Voice for Green Change ཟེར་མི་མཉམ་འབྲེལ་གྱི་ལས་འགུལ་ཅིག་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཏེ་ལས་འགུལ་དེ་གིས་ཚོགས་པ་དང་ལས་ཚོགས་ཚུ་གི་ལྕོགས་གྲུབ་ཚུ་ཡར་དྲག་གཏང་ནི་གི་དཔའ་བཅམ་ཨིན་མས། ལས་འགུལ་འདི་གིས་ཚོང་ལཱ་ཆུང་བ་ཚུ་གོང་འཕེལ་གཏང་ནི་ནང་ཁག་ཆེ་ཤོས་ཅིག་ཨིན་མི་སྲིད་བྱུས་ཧིང་སངས་ས་དང་ཁ་གསལ་འབད་དགོཔ་ཡོད་མི་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་དམིགས་གཏད་བསྐྱེདཔ་ཨིན་མས། ཚོང་ལཱ་ཆུང་བ་དང་དེ་དང་བསྟུན་མི་གི་མི་སྡེ་ནང་ལས་ཕར་ལཱ་འབད་མི་ཆ་ཁྱབ་ཀྱི་དཀའ་ངལ་དང་དཀའ་སྡུག་འདི་ཚུ་སྲིད་བྱུས་བརྩམ་མི་ཚུ་ལུ་ག་དེ་སྦེ་ལྷོད་ཚུགས་པས་ག་ཟེར་ལྷོད་མ་ཚུགས་པའི་གི་དཀའ་ངལ་ཅིག་སྦོམ་སྦེ་མཐོང་ནི་འདི་གིས་ཏེ་དེ་ལས་བརྟེན་ཏེ་གིས་སྦེ་ལས་འགུལ་འདི་དགོཔ་ངེས་གཏན་མཐོང་ནི་འདི་གིས་ཏེ་ང་བཅས་ཀྱིས་ལས་འགུལ་བཟོ་ཞིནམ་ལས་ཏེ་ཡུ་རོ་པི་ཡན་ཡུ་ནི་ཡན་ལས་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི། ཏེ་ཁོང་གི་དཀའ་སྡུག་དང་དཀའ་ངལ་འདི་ཚུ་སྲིད་བྱུས་ནང་ལུ་བཙུགས་དགོ་པ་ཅིན་ཏེ་སྲིད་བྱུས་ནང་ལུ་ཚུད་དགོ་པ་ཅིན་ཏེ་འདི་གི་ཁག་ཆེ་ཤོས་ཅིག་ཏེ་ད་ང་བཅས་སྲིད་བྱུས་བརྩམ་མི་གི་ནང་ལས་གཞུང་དང་ཏེ་པར་ལི་མེནཊ་ང་བཅས་ཀྱི་སྤྱི་ཚོགས་ཨིན་པས། ཏེ་ང་བཅས་ཀྱིས་འདི་གཉིས་ཆ་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་ཁོང་ལུ་དེ་སྦེ་འབད་ནི་གི་རྒྱབ་སྐྱོར་ཕུལ་ནི་གི་འཆར་གཞི་ཨིན་ཟེར་ཞུ་ནི། འབྲུག་ལག་བཟོ་ཚོགས་པ་དང་འཁྲིལཝ་ད་ལས་འགུལ་འདི་གིས་གཞུང་ལུ་ནང་བཟོ་དང་བཟོ་གྲྭ་ཆུང་བ་དང་ཚོང་ལཱ་ཆུང་བ་དང་བར་མ་ཚུ་དང་འབྲེལ་བའི་སྲིད་བྱུས་ཚུ་བསྐྱར་ཞིབ་འབད་བཅུག་ནི་ཨིནམ་མ་ཚད་སྲིད་བྱུས་ཚུ་བརྩམ་ནི་ནང་སྒེར་སྡེ་ཚུ་གིས་ཡང་གྲལ་ཁར་གཏོགས་ཚུགས་ཟེར་བཤད་ཅི། དེ་བཟུམ་སྦེ་ལས་འགུལ་འདི་གིས་གོ་བརྡ་སྤེལ་ནི་དང་ཚོང་ལཱ་གོང་འཕེལ་དེ་ལས་འགོ་ཁྲིད་པའི་སྦྱོང་བརྡར་ཚུ་བྱིན་ཏེ་ཞི་བའི་མི་སྡེ་ལས་ཚོགས་ཚུ་ཡར་དྲག་གཏང་ནི་གི་དམིགས་གཏད་ཡང་བསྐྱེདཔ་ཨིན་མས། ཏེ་ལས་འགུལ་འདི་ཡང་ལས་ཚོགས་མ་འདྲཝ་དྲུག་གིས་ལོ་ངོ་གསུམ་གྱི་རིང་མཉམ་འབྲེལ་སྦེ་འགོ་འདྲེན་འཐབ་ནི་ཨིན་མས། After the 3 years, there will be a far better institutionalized ལོ་གསུམ་གྱི་རྒྱབ་ལས་སྒེར་སྡེ་དང་གཞུང་གི་བར་ན་འབྲེལ་བ་འདི་ལེགས་ཤོམ་སྦེ་བཟོ་ཚུགས། དེ་བཟུམ་སྦེ་རྒྱལ་ཡོངས་དང་ས་གནས་ཀྱི་གནས་ཚད་ཁར་ཡང་འབྲེལ་བ་ཚུ་ཡར་དྲག་གཏང་ཚུགས། ཏེ་སྤྱི་ཚོགས་ཀྱི་ཧོངས་ལས་ནང་འཁོད་ཀྱི་མཐུན་རྐྱེན་ཚུ་བཟོ་ནི་དང་ལས་ཚོགས་དང་ཚོགས་པ་ཚུ་གིས་འབད་དགོཔ་ག་ཅི་ཡོདཔ་ཨིན་ན་ཚུ་གསལ་རི་རི་སྦེ་ཧ་གོ་ཚུགས། ལས་འགུལ་འདི་བརྒྱུད་དེ་ཆུང་རིམ་གནས་ཚད་ཀྱི་ཞི་བའི་མི་སྡེ་ལས་ཚོགས་ཚུ་བརྒྱུད་དེ་རྒྱལ་ཡོངས་ཀྱི་གནས་ཚད་ཁར་གནད་དོན་ཚུ་ཤེས་ཚུགས། To the national level, and I think there would be a stronger membership base for the membership organizations. འབྲུག་ལག་བཟོ་ཚོགས་པ་གིས་བཀོད་མི་ནང་ལས་འགུལ་འདི་ཡང་རྫོང་ཁག་10ནང་འགོ་འདྲེན་འཐབ་འོང་ཟེར་ཨིནམ་ད་དེ་གིས་རྒྱལ་ཁབ་ནང་རྒྱུ་ལས་རྒྱུ་སུ་ཡུན་བརྟན་ཅན་གྱི་དཔལ་འབྱོར་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་གྱི་འཕྲུལ་ཨམ་ཅིག་ནང་ལས་གློག་ཤུགས་བཏོན་ནི་གི་དོན་ལུ་བརྟག་དཔྱད་འགོ་དང་པ་དེ་ཁ་ཙ་འབད་ཡོདཔ་ཨིན་མས། ཏེ་འཕྲུལ་ཨམ་དེ་གི་བརྟག་དཔྱད་ཚུ་ཡང་ད་ལས་ཕར་བདུན་ཕྲག་གཉིས་ཀྱི་རིང་ལུ་འབད་ནི་གི་ལཱ་འགོ་འདུག། ཏེ་གློག་མེ་འཕྲུལ་ཁང་དེ་ནང་ལུ་འཕྲུལ་ཨམ་གཉིས་ཡོདཔ་ད་འཕྲུལ་ཨམ་རེ་རེ་གིས་གློག་ཤུགས་མེ་ག་ཝཊ་59་རེ་བཏོན་ཚུགས་ནི་ཨིནམ་ལས་ལོ་རེ་ནང་ལུ་འོང་འབབ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་གློག་མེ་ལས་འགུལ་དེ་ནང་ལས་གློག་ཤུགས་བཏོན་མི་དེ་གིས་འབྲུག་ལུ་ནུས་ཤུགས་ལངམ་སྦེ་བཏོན་ནི་གི་ནང་ལུ་ཕན་ཐོགས་ཟེར་ཨིན་མས། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་བཀྲ་ཤིས་སྒང་ལས་སྐྱེས་ལོ་28་ལང་མི་སྐལ་བཟང་ཟླ་བ་གིས་སྐྱེས་ལོ་12་ལང་མི་བུམོ་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་15་དེ་ཅིག་བཀལ་ནུག། ཏེ་ཉེས་ཅན་ཕོ་སྐྱེས་དེ་གཞལམ་སྒང་ལུ་སློབ་གྲྭའི་རྩེད་རིགས་ཀྱི་སློབ་སྟོན་པ་ཅིག་ཨིནམ་ད་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ཡང་གཟའ་ཕུརཔ་གི་ཚེ་བཏོན་ཡོདཔ་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་གིས་སྦེ་གནོད་འགེལ་དེ་དབྱེ་རིམ་དང་པའི་ཉེས་ཅན་འབདཝ་ལས་ཉེས་ཅན་དེ་ལུ་བཙོན་ཁྲིམས་ཉུང་ཤོས་ར་ལོ་15་བཀལ་ཡོདཔ་ཨིན་མས། ད་རུང་འཁྲུན་ཆོད་དང་འཁྲིལ་བ་ཅིན་ཉེས་ཁྲིམས་དེ་ཡང་ཉེས་ཅན་དེ་གིས་བྱ་ངན་འབད་ཡོད་མི་ལུ་གཞི་བཞག་སྟེ་བཀལ་ཡོདཔ་ཨིནམ་ད་ཕོ་སྐྱེས་དེ་གིས་ཡང་བྱ་ངན་དེ་འབད་ཡོདཔ་སྦེ་ཁ་བཟེད་དེ་ཡོདཔ་ཨིན་མས། ཏེ་ཉེས་ཅན་ཕོ་སྐྱེས་དེ་སློབ་གྲྭའི་དབང་འཛིན་གྱིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་ཤུལ་མ་ན་ཧིང་སྤྱི་ཟླ་11་པའི་ནང་བཟུང་ཡོདཔ་ཨིན་མས། དགེ་ལེགས་ཕུག་དང་གཞལམ་སྒང་གི་གཞུང་ལམ་ཁར་ས་གནས་ལྕགས་ལི་ཆུ་ཟེར་ས་ལུ་སྣུམ་འཁོར་ཨལ་ཊོ་ཅིག་འབོབ་རིལ་བའི་རྐྱེན་ངན་ནང་ཨ་པ་དང་བུ་གཅིག་ལུ་ཤི་རྐྱེན་བྱུང་ནུག། ཏེ་སྣུམ་འཁོར་ཐུག་རྐྱེན་དེ་ཡང་ཁ་ཙ་ཉིནམ་ཁམས་ཅིག་ཁར་བྱུང་ཡོདཔ་ད་དེ་ཁར་ཁོང་ནང་མི་བཟའ་ཚང་བཞི་དགེ་ལེགས་ཕུག་ལས་བུམ་ཐང་ཁ་ཐུག་ལུ་འགྱོ་བའི་སྒང་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་སྣུམ་འཁོར་དེ་བྱག་སྒོ་ལས་མར་མི་ཊར་300་དེ་ཅིག་གི་ས་ཁར་འབོབ་རིལ་ནུག་ཟེར་ཨིན་མས། ཏེ་སྣུམ་འཁོར་དེ་ནང་ལུ་སྡོད་མི་ཨའི་དང་བུམོ་དེ་རྨ་སྐྱོན་བྱུང་སྟེ་ཡོདཔ་ལས་ད་རེས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་བའི་སྒང་ར་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་སྣུམ་འཁོར་དེ་ག་ཅི་ལུ་བརྟེན་ཏེ་ཐུག་རྐྱེན་བྱུང་ཡོདཔ་ཨིན་ན་ཞིབ་དཔྱད་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་ལུ་དགུན་བསིལ་དྲགས་སྦེ་ཡོད་མི་ལུ་བརྟེན་ཏེ་གིས་སྦེ་མི་ཚུ་ཧའི་པོ་ཐར་མི་ཡ་ཟེར་གྱང་ཤུགས་ཆེ་བའི་ཤུགས་ཀྱིས་སྦེ་ཤི་རྐྱེན་བྱུང་དོ་ཡོདཔ་ཨིན་མས། ཏེ་དེ་ཡང་ཧེ་མའི་ལོ་གསུམ་གྱི་རིང་ལུ་ལོ་རེ་ནང་ལུ་མི་20་དེ་རེ་ལུ་ཤི་རྐྱེན་བྱུང་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་ཧེ་མའི་ལོ་གསུམ་གྱི་ནང་འཁོད་ལུ་མི་80་དེ་ཅིག་གནམ་དགུན་གྱང་པའི་ཤུགས་ཀྱིས་ཤི་རྐྱེན་བྱུང་དོ་ཡོདཔ་ཨིན་མས། ཨིན་རུང་མི་ཚུ་ཤི་བའི་གི་དུས་ཚོད་ཁར་ཆང་གིས་འགྲངས་ཏེ་ཡོདཔ་ཨིན་མས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་མཁས་མཆོག་ཚུ་དང་འཁྲིལཝ་ད་ཧའི་པོ་ཐར་མི་ཡ་ཟེར་མི་དེ་གཟུགས་ཀྱི་གྱང་ཤུགས་ཌིག་རི་སེལ་ཤི་ཡསི་32་གི་འོག་འགྱོ་འགྱོ་བའི་སྒང་ལས་མི་ཚུ་ལུ་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་དང་འཕྲལ་འཕྲལ་ཤི་རྐྱེན་འབྱུང་དོ་ཡོདཔ་ཨིན་མས། དེ་ཡང་བསིལ་ནང་ཡུན་རིངམོ་སྦེ་སྡོད་པའི་སྒང་ལས་གཟུགས་ཁར་དྲོད་དེ་མར་མར་འགྱོ་དོ་ཡོདཔ་ཨིན་མས། ཏེ་གསོ་བའི་མཁས་མཆོག་ཚུ་གིས་སླབ་མི་ནང་མི་རྒན་ཤོས་དང་ཨ་ལོ་དེ་ལས་ཆང་གིས་འགྲངས་མི་ཚུ་ལུ་གྱང་སྟེ་ཤི་ནི་གི་ཉེན་ཁ་ཆེ་སུ་ཡོད་ཟེར་བཤད་ཅི། Basically, hypothermic conditions are usually བསིལ་ནང་ལུ་ཤི་ནི་གི་ཉེན་ཁ་འདི་ར་བཟི་སྡོད་མི་དང་གཟུགས་ཁམས་བདེ་ཏོག་ཏོ་མེད་མི་ཚུ་ལུ་ཆེ་སུ་ཅིག་ཡོད། Undergo hypothermic disorders or problem. ཏེ་འབྲུག་ལུ་གྱང་སྟེ་ཤི་རྐྱེན་བྱུང་མི་མང་ཤོས་ཅིག་ར་ཆང་གིས་འགྲངས་མི་ཚུ་ཡོདཔ་ཨིན་མས། དེ་ཡང་སྤྱིར་བཏང་གི་ཆང་འཐུང་སྟེ་བསིལ་ནང་མི་ཤི་མི་ཚུ་ཡང་ཆང་དང་འབྲེལ་བའི་ནད་གཞི་གིས་མེན་པར་གྱང་སྟེ་ཤི་དོ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་སྤྱི་ལོ་2023་ལུ་མི་27་ཆང་གིས་འགྲངས་པའི་ཤི་གྱང་སྟེ་ཤི་རྐྱེན་བྱུང་ཡོདཔ་སྦེ་སྙན་ཞུ་འབད་ནུག། དེ་བཟུམ་སྦེ་སྤྱི་ལོ་2022་ལུ་མི་21་དང་སྤྱི་ལོ་2021་ལུ་མི་32་ལུ་ཡང་གྱང་སྟེ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ལོ་གསུམ་གྱི་རིང་ལུ་མི་ཤི་མི་གི་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་མི་13་ཤི་མི་དེ་ཨིནམ་ད་ན་ཧིང་ལོ་གཅིག་ནང་ར་ཐིམ་ཕུག་ལུ་མི་དྲུག་ལུ་ཤི་རྐྱེན་བྱུང་ནུག། हो त, अब अहिले जाडोको टाइममा མི་ཆང་འཐུང་སྟེ་སྦེ་ཤི་མི་ཚུ་ལུ་ཚ་གྱང་ལངམ་མས། ང་གི་སྤུན་ཆ་ཆང་འཐུང་མི་ཅིག་ཡང་གྱང་སྟེ་ཤི་སོ་ཡི། होइन, जाडो चाहिँ खाएर। ཏེ་དེ་བཟུམ་མའི་གི་ཤི་རྐྱེན་འབྱུང་དགོ་མི་གནད་དོན་ངོ་མ་འདི་ཡང་ཏེ་ངེའི་ཁ་ཐུག་ལས་འབད་བ་ཅིན་དང་པ་ཟེརཝ་ད་ལུ་ད་རེས་ནངས་པ་ཏེ་སྨྱོ་ཆང་དང་སྨྱོ་རྫས་འདི་ཚུ་ཏེ་ས་གནས་ཐེམ་ཐེ་ཁ་ལས་ཕར་ཐོབ་མི་ལུ་བརྟེན་ཏེ་མེན་ན་ཟེར་མནོཝ་མས་ལགས། ཏེ་12་ཏེ་དྲོ་པ་བ་ཛ་གཅིག་ཨམ་ནེ་ཅིག་ཚུན་ཏེ་ཕྱི་སྦེ་བཞག་ནི་འདི་གིས་ཏེ་ཁོང་གི་སྨྱོ་ཆང་འདི་ཚུ་ཏེ་ཐོབ་ནི་འདི་གིས་སྦེ་མེན་ན་ཟེར་མནོཝ་མས་ལགས། བསིལ་གྱི་ལཱ་ཁག་བཏང་བའི་སྐབས་གྱང་ཤུགས་རྐྱབ་ནི་དང་བློ་ལེགས་ཤོམ་སྦེ་སླབ་མ་ཚུགས་མི་དེ་ལས་བུང་ལེགས་ཤོམ་སྦེ་བཏང་མ་ཚུགས་དོ་ཡོདཔ་མ་ཚད་གཟུགས་ཀྱི་པགས་ཀོའི་ཁ་དོག་ཡང་འགྱུར་དོ་ཡོདཔ་ཨིན་མས། ཨིན་རུང་གསོ་བའི་མཁས་མཆོག་ཚུ་གིས་གནས་སྟངས་འདི་མི་ཚུ་གིས་བཀག་ཚུགས་ཟེར་བཤད་ཅི། The first thing is that we have to be ཁག་ཆེ་ཤོས་ཅིག་འདི་བསིལ་ནང་སྡོད་ནི་ལས་འཛེམ་དགོཔ་འདི་ཨིན། དེ་ལས་རང་ཁྱིམ་ནང་ལས་ཕྱི་ཁར་ཐོན་འགྱོ་བའི་སྐབས་ལུ་གོ་ལ་ཚ་ཏོག་ཏོ་དང་བཞེས་སྒོ་བཅུད་ཅན་ཚུ་བཟའ་དགོ། ཆང་འགྲངས་ཏེ་བསིལ་ནང་སྡོད་པའི་སྒང་ལས་ཤི་ནི་གི་ཉེན་ཁ་ཡོད། དེ་གིས་སྦེ་མི་ཚུ་ཆང་འཐུང་པའི་ཤུལ་དྲན་པ་བསྟེན་དགོཔ་འདི་ཁག་ཆེ་ཟེར་སླབ་ནི། Intoxication, especially with alcohol, because alcohol is a vasodilator. ཏེ་ག་དེམ་ཅིག་སྦེ་མི་བྱང་སྟེ་ལཱ་ཁག་བཏང་མི་དང་འཕྱད་པ་ཅིན་གསོ་བའི་རྒྱབ་སྐྱོར་འབད་མི་ཚུ་མ་ལྷོདཔ་ཚུན་ཚོད་མི་འདི་དེ་འཕྲོ་ལས་ཁྱིམ་གྱི་ནང་ན་བསྐྱལ་ཏེ་གོ་ལ་ལེནམ་ཡོད་མི་ཚུ་ཕུད་དེ་མལ་ཆ་ཚ་ཏོག་ཏོ་ནང་སྤུར་བཞག་དགོཔ་མ་ཚད་འཐུང་ནི་དང་བཟའ་ནི་གི་རིགས་ཚ་ཏོམ་ཚུ་ཡང་བྱིན་དགོ་པའི་རྒྱབ་སྣོན་འབདཝ་ཨིན་མས། ཨིན་རུང་མི་ངོམ་འདི་ཆུ་ཚ་ཏོམ་ནང་གཟུགས་འཁྱུ་ནི་དང་མེ་གསོ་ནི་ཚུ་མ་བཏུབ་མ་ཚད་རྐངམ་དང་ལགཔ་ཚུ་ཡང་མ་འཕུལ་བར་བཞག་དགོ་པས་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ JN.1 ཟེར་མི་ནད་གཞི་ཀོ་བིཌ་ཀྱི་རྣམ་པ་གསརཔ་འདི་བརྟག་དཔྱད་བྱུང་སྟེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ནད་འབུབ་འདི་ཡང་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་དུས་རྒྱུན་གྱི་བརྟག་དཔྱད་འབད་བའི་སྐབས་ལུ་བདའ་ཟུན་ཏེ་ཡོདཔ་ཨིན་མས། ད་རུང་ལྷན་ཁག་གིས་བཀོད་མི་ནང་ཧེ་མའི་ཟླཝ་དང་ད་རེས་ཀྱི་ཟླཝ་གི་བར་ན་དཔེ་ཚད་12བསྡུ་ལེན་འབད་ས་ལས་ JN.1 གི་ནད་འབུབ་འདི་བརྟག་དཔྱད་འབད་དེ་ཡོད་ཟེར་བཤད་ཅི། ཏེ་ནད་འབུབ་ཡོད་མི་ཚུ་ཡང་ཐིམ་ཕུག་དང་ཀྲོང་གསར་དེ་ལས་རྩི་རང་དང་སྤུ་ན་ཁ་དེ་བཟུམ་སྦེ་བསམ་རྩེ་རྫོང་ཁག་ཚུ་ནང་ལས་བདའ་ཟུན་ཏེ་ཡོདཔ་ཨིན་མས། ཨིན་རུང་གསོ་བའི་ལྷན་ཁག་གིས་བཀོད་མི་ནང་མི་ཚུ་རྣམ་རྟོག་དང་ཚ་གྱང་ལང་དགོཔ་མེད་ཟེར་ཨིནམ་ད་དེ་ཡང་འཛམ་གླིང་གསོ་བའི་ཚོགས་པ་དང་ཡུ་ཨེསི་གི་ནད་རིགས་བཀག་ཐབས་ལྟེ་བ་གིས་ནད་འབུབ་འདི་མགྱོགས་སུ་ཅིག་སྦེ་འཕེལ་འགྱོ་དོ་ཡོད་རུང་ཉེན་ཁ་དེ་ཅིག་ར་མེདཔ་སྦེ་བཤད་དེ་ཡོད་ཟེར་ཨིན་མས། ཏེ་ད་རུང་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཉེན་ཁ་ཆེ་བའི་མི་རློབས་ཚུ་ལུ་ཀོ་བིཌ་19གི་སྨན་ཁབ་བཙུགས་ནི་གི་ནང་ལུ་གཙོ་རིམ་བཟུང་ཟེར་ཨིན་མས། བཀྲ་ཤིས་སྒང་བསམ་མཁར་གཡུས་ཚན་ནང་ལུ་ཞིང་ཆུ་མེད་མི་ལུ་བརྟེན་ཏེ་མི་ཚུ་གིས་ཁོང་རའི་ཨ་རིང་ཚུ་བཟའ་སྤྱོད་མ་འབད་བར་བཞག་སྟེ་ཡོདཔ་མ་ཚད་ལ་ལུ་ཅིག་གིས་ཚོད་བསྲེ་གི་ལཱ་ཚུ་འབད་ནི་འགོ་བཙུགས་ཏེ་འདུག། ཏེ་མི་ཚུ་གིས་སླབ་མི་ནང་ཧེ་མ་ཞིང་ཆུ་ཅིག་ཡོད་མི་འདི་ལོ་གསུམ་དེ་ཅིག་གི་ཧེ་མ་སོ་ནམ་ཞིང་ལམ་ཅིག་བསལ་བའི་སྐབས་ལུ་མེདཔ་བཏང་ཡི་ཟེར་ཨིན་མས། བསམ་མཁར་སྨད་ཀྱི་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་ཤ་གཞོང་ཕང་མ་དང་སེང་ལྡེང་འཕྲང་ལུ་ཡོད་པའི་ཆུའི་རྐ་ཚུ་ལས་བཏོན་དོ་ཡོདཔ་ད་ཆུའི་རྐ་ཚུ་ཡང་གཡུས་ཚན་འདི་ནང་ལས་ཀི་ལོ་མི་ཊར་2དེ་ཅིག་གི་ས་ཁར་ཡོདཔ་ཨིན་མས། ཏེ་ཞིང་ཆུ་འདི་ཡང་ཆུ་དུང་མི་ཊར་450ལག་ལེན་འཐབ་སྟེ་བཀྲམ་སྟེ་ཡོད་རུང་ཆུ་དུང་ཚུ་བསམ་མཁར་དང་བི་མཁར་གཡུས་ཚན་གྱི་བར་ན་སོ་ནམ་ཞིང་ལམ་ཅིག་བསལ་བའི་སྐབས་མེདཔ་བཏང་ནུག། ད་རེས་ཞིང་ཆུ་མེད་མི་ལུ་བརྟེན་ཨ་རིང་དག་པ་ཅིག་སྟོངམ་སྦེ་བཞག་སྟེ་ཡོདཔ་ད་ལ་ལུ་ཅིག་ནང་གེ་ཛ་དང་གཞན་མི་ཚོད་བསྲེ་ཚུ་བཙུགས་ཏེ་ཡོདཔ་ཨིན་མས། པའིཔ་ཤིག་ནི་ཉིང་ནིག་ཙིང་སམ་ཕང་ད་ཨེ་འུ་དུ། ལོ་གསུམ་དེ་ཅིག་གི་རིང་ཞིང་ཆུ་འདི་ཆུ་དུང་ལག་ལེན་འཐབ་སྟེ་བཀྲམ་ཡོདཔ་ལས་ཕན་སྦོམ་སྦེ་ར་ཐོགས་ཅི། ཨིན་རུང་ཆུ་དུང་ཚུ་སོ་ནམ་ཞིང་ལམ་བསལ་བའི་སྐབས་མེདཔ་བཏང་ཡི། དེ་གིས་སྦེ་ས་གཞི་ཚུ་སྟོངམ་སྦེ་ར་བཞག་དགོཔ་ཐོན་ཡི། ག་དེམ་ཅིག་སྦེ་ཆུ་དུང་ཚུ་ཉམས་བཅོས་འབད་བྱིན་པ་ཅིན་ཨ་རིང་ཚུ་ནང་ལོག་ལྕང་ལཱ་རྐྱབ་ནི་སྦེ་ཡོད། ཏེ་རིམ་གྲོ་ལ་ཏེ་ད་ཟ་རེ་ཉ་ད་གྲང་མེ་ཐ་ལི་ག་ད་ཟ་རེ་ཤོན་ཆ། ཞིང་ཆུ་ཧེ་ལ་ཕ་ལེ་མར་བ་ལ། ཆུ་དུང་གསུམ་མེདཔ་བཏང་སྟེ་ཡོདཔ་ལས་ས་གཞི་ནང་ཆུ་བླུག་ནི་གི་དོན་ལས་འཐུང་ཆུ་འདི་ལག་ལེན་འཐབ་དོ། ཞིང་ཆུ་ཡོད་པ་ཅིན་ལྕང་ལཱ་རྐྱབ་ནི་གིས་མ་དོ་བར་ཀེ་བ་གི་ལཱ་ཚུ་འབད་ནི་ནང་ཡང་ཕན་ཐོགས་ནི་མས། ཆུ་ནི་ལ་གནམ་མེད་ས་མེད་ཕན་ཐོགས་པས་ལགས་ཞུ་ནི་ཅ་ལ་ཅ་ལོ། བསམ་མཁར་རྒཔོ་དང་འཁྲིལཝ་ད་ཞིང་ལམ་བསལ་ཚར་ནི་ལས་ཕྱི་སོང་མི་དང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཞིང་ཆུ་འདི་ཉམས་བཅོས་འབད་མ་ཚུགས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ལྕང་ལཱ་རྐྱབ་ནི་གི་དུས་ཚོད་མ་རན་པའི་ཧེ་མ་ཞིང་ཆུ་བཀྲམ་ནི་གི་དོན་ལུ་ཡིག་ཚང་གིས་ཆུ་དུང་ཀི་ལོ་མི་ཊར་2མ་ལངམ་ཅིག་ཉོ་ནི་གི་དོན་ལས་དངུལ་ཀྲམ་འབུམ་ལྔ་བགོ་བཀྲམ་འབད་དེ་ཡོདཔ་ཨིན་མས། དེ་ཡང་རྒེད་འོག་བདག་སྐྱོང་གིས་ཆུ་དུང་རྙིངམ་ཚུ་ཉམས་བཅོས་འབད་ནི་གི་ལཱ་བཀོད་འདུག། ཏེ་ག་དེམ་ཅིག་སྦེ་ལཱ་ཚུ་ལྕང་ལཱ་རྐྱབ་ནི་གི་དུས་ཚོད་མ་རན་པའི་ཧེ་མ་ལས་མཇུག་བསྡུ་ཚུགས་པ་ཅིན་གཡུས་ཚན་འདི་ནང་ཁྱིམ་གུང་པ་25གི་ཇ་ཞིང་ཨེ་ཀར་7དེ་ཅིག་ལོག་བཟའ་སྤྱོད་འབད་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ཚེས་བཅུ་དང་དུས་སྟོན་ཚུ་གི་སྐབས་ལུ་ཨ་རྟག་འབད་བ་ཅིན་སྐུ་འཆམ་འདི་ཚུ་དགེ་སློང་དང་ཡང་ཅིན་སྦྱོང་བརྡར་འབད་ཡོད་པའི་གི་འཆམ་རྐྱབ་མི་ཚུ་གིས་སྦེ་རྐྱབ་དོ་ཡོདཔ་ཨིན་མས། ཨིན་རུང་འདས་པའི་ལོ་ཚུ་ནང་ལས་དང་དེ་གི་ནང་དོན་གཉིས་ལས་ཡང་གཡུས་ཁའི་ཚེས་བཅུ་ཚུ་ནང་ལུ་འཆམ་རྐྱབ་མི་མ་ལང་པའི་དཀའ་ངལ་ཚུ་ཐོན་ནི་འགོ་བཙུགས་ཏེ་སྦེ་འདུག། ཏེ་དེ་གིས་སྦེ་གཡུས་ཚན་ལ་ལུ་ཅིག་ནང་ལམ་སྲོལ་ཚུ་ཉམས་མ་བཅུག་པར་བཞག་ནི་གི་དོན་ལས་ན་གཞོན་ཚུ་གིས་གདོང་ཁར་ཐོན་ཏེ་སྦེ་སྦྱང་བ་དང་སྦྱོང་བརྡར་ཚུ་འབད་དེ་སྦེ་འཆམ་ཚུ་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་ནང་སྐོར་ཚེས་བཅུའི་སྐབས་ལུ་འཆམ་རྐྱབ་མི་མ་ལང་པའི་དཀའ་ངལ་འདི་སེལ་ཚུགས་ཏེ་ཡོདཔ་ད་དེ་ཡང་སློབ་ཕྲུག་སྡེ་ཚན་ཅིག་གིས་གདོང་ཁར་ཐོན་ཏེ་སྦེ་འཆམ་ཚུ་ལྷབ་ཡོད་ནི་དེ་གིས་ཨིན་མས། སློབ་ཕྲུག་ཚུ་གིས་འཆམ་ཆས་ཚུ་གྱོན་ཏེ་ནང་སྐོར་ཚེས་བཅུ་གི་དོན་ལས་འཆམ་རྒྱུགས་ཕུལ་བའི་བསྒང་ཨིནམ་ད་དེ་ཚུ་གི་གྲལ་ཁར་སྐྱེས་ལོ་10འབད་མི་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འཆམ་ཚུ་ཡང་མི་རྒན་ཤོས་ཚུ་ལས་ལྷབ་དོ་ཡོདཔ་ད་སློབ་ཕྲུག་ཚུ་གིས་ཁས་བླངས་སྦེ་གདོང་ཁར་ཐོན་ཡོད་མི་ལུ་ཐུགས་དུམ་གྲ་རེ་བྱིན་དོ་ཡོདཔ་ཨིན་མས། ཚེས་བཅུ་འདི་ཁར་སློབ་ཕྲུག་ཚུ་གིས་འཆམ་རྐྱབ་ནི་གི་སྲོལ་འདི་སྤྱི་ལོ་2018ལས་འགོ་བཙུགས་ཡོདཔ་ད་དེ་ཡང་ཚེས་བཅུའི་དུས་ཚོད་འདི་གནམ་སེར་ཁ་ལས་དགུན་ལུ་འགྱུར་བཅོས་འབད་བའི་ཤུལ་ལུ་ཨིན་མས། སྐུ་འཆམ་རྐྱབ་ནི་གི་ཏེ་ཨ་ནི་བཟུམ་སྦེ་ལས་རིམ་ནང་ལུ་བཅའ་མར་གཏོགས་ཨ་ནི་འབདཝ་ད་ལུ་ཏེ་སེམས་ཁ་ལུ་ཚོར་སྣང་འདི་ཏེ་ མ་འདྲཝ་ཅིག་ར་བྱུང་མས་ཟེར་ཞུ་ནི་ལགས། ཏེ་ང་བཅས་ར་ལཱ་དང་བྱ་བ་ག་ཅི་ར་འབད་རུང་ད་རང་གིས་ལེགས་ཤོམ་འགྱོ་ཚུགས་པའི་གི་ཨ་ནི་ཅིག་འདུག་པ་ལགས། ཏེ་ཚེ་ཕྱི་མ་འབད་རུང་རང་ལུ་ཕན་ཐོགས་ཅིག་འདུག་ཟེར་མནོ་སྟེ་གིས་སྦེ་སྤྲོ་བ་འདི་ཏེ་རང་བཞིན་སྐྱེ་འོང་མས་ཟེར་ཞུ་ནི་ལགས། རང་ཅིག་འདི་རང་སྤྲོ་བ་ཡོད་ནི་འདི་གིས་ཨིན་མས་ལགས། འཆམ་རྐྱབ་ནི་ནང་ལུ། འཆམ་རྐྱབ་ནི་ལ་སོགས་པ་ཚུ་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ད་སྔར་སྲོལ་ལམ་ལུགས་ཀྱི་སྲོག་ཤིང་ཅིག་ཨིནམ་ལས་བརྟེན་ཏེ་གིས་འདི་ཚུ་ང་བཅས་ཀྱིས་དག་ས་ལེགས་ཤོམ་འཐབ་ཚུགས་ནི་ཨིན་མས་ཟེར་མནོ་སྟེ་གིས་གནམ་མེད་ས་མེད་སེམས་དགའཝ་མས་ཟེར་ཞུ་ནི་ལགས། ད་ཨིན་པར་འདུག་ཟེར་དོ་རུང་དེ་བཟུམ་གྱི་ལས་རིམ་ཚུ་རྐྱངམ་ཏོག་འབདཝ་ད་རུང་གནམ་དགུན་གྱི་ངལ་གསོའི་སྐབས་ལུ་ང་བཅས་ཨ་ལོ་ཚུ་ད་ཟད་འགྲོ་ཨ་ཙི་རེ་འབད་དེ་སྦེ་ཞུ་རུང་ད་བཟོ་ནི་གི་ཁེ་ཕན་རེ་བྱུང་མས་ཟེར་ཞུ་ནི། ཏེ་ཉིནམ་བཞི་གི་རིང་མཇལ་ཁ་གནང་མི་ལོ་ལྟར་གྱི་ཚེས་བཅུ་དེ་ཁར་མི་ཚུ་རང་ལུགས་ཀྱི་གྱོན་ཆས་ཚུ་ཟབ་སྤྲོས་ཏེ་ཏེ་སྐྱིད་འཆམ་དང་གཞན་མི་རང་ལུགས་ཀྱི་ལས་རིམ་ཚུ་བལྟ་བར་འཛོམས་དོ་ཡོདཔ་ཨིན་མས། དེ་བཟུམ་སྦེ་ཚེས་བཅུ་དེ་ཁར་སློབ་ཕྲུག་ཚུ་གིས་ཡང་ཁོང་རའི་རིག་རྩལ་དང་ལམ་སྲོལ་ཚུ་གསལ་སྟོན་འབད་ཚུགས་དོ་ཡོདཔ་ཨིན་མས། ང་བཅས་ཀྱི་སྔར་སྲོལ་ལམ་ལུགས་འདི་ཚུ་ཡུན་བརྟན་ཏེ་བཞག་ནི་གི་དམིགས་ཡུལ་དང་མ་ཉམས་པར་སྤེལ་བཅུག་ནི་གི་ཐབས་ལམ་བསྟེན་ཏེ་གཅིག་དང་དེ་ལས་གཉིས་འབདཝ་ད་ལུ་ཏེ་ན་གཞོན་འདི་ཚུ་དགུན་ངལ་གསོའི་སྐབས་ལུ་ཉོ་རྫས་དང་འདི་ཚུ་ལུ་ལང་ཤོར་མ་ཐལ་བར་ཏེ་ཁོང་འདི་ཚུ་གཙོ་བོ་ར་འཆམ་དང་ཞབས་བྲོ་རྐྱབ་སྟེ་གིས་སྦེ་གཡུས་ཁར་ར་སྡོད་བཅུག་ནི་གི་ཐབས་ལམ་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན། ད་ད་ལས་ཕར་ད་ཨིན་མ་ཤེས་མི་ཚུ་ལུ་ཡང་ད་ཤེསཔ་སྦེ་བཟོ་ནི་གི་དོན་ལུ་ང་ར་གིས་དེ་སྦེ་གཙོ་བོ་བཏོན་ནི་གི་ཁས་བླངས་ཕུལ་དོ་ཟེར་ཞུ་དོ། ད་གཞན་མི་ཡོད་འབད་དེ་གིས་སྦེ་ཟེར་ཅི་རུང་ད་ང་བཅས་ར་གི་ལོ་ལྟར་གྱི་ཚེས་བཅུ་ཟེར་བའི་སྐབས་ལུ་ད་ང་ར་གིས་ལོག་སྟེ་ར་ནཱ་འོང་ཞིནམ་ལས་འཆམ་མ་བཏུབ་བཏུབ་སྦེ་ཞུ་ནི་གི་ཁས་ལེན་ཡོད། ཏེ་སློབ་གྲྭ་མང་ཤོས་ཅིག་ནང་ར་དེ་བཟུམ་མའི་གི་ཚོགས་ཐེངས་འདི་ང་གིས་མ་མཐོང་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་ང་བཅས་རིག་གཞུང་ནང་ལུ་འབད་བ་ཅིན་ཏེ་དེ་བཟུམ་མའི་ཚོགས་ཐེངས་ཅིག་ཡོད་ཟེར་ཞུ་ནི་ལགས། ད་ང་གལ་སྲིད་མ་འོངས་པ་ནང་ལུ་ང་གིས་ཏེ་དེ་བཟུམ་མའི་ལས་འགུལ་གྱི་གོ་སྐབས་ཅིག་ཐོབ་པ་ཅིན་ང་གིས་ཚོགས་ཐེངས་ལོགས་སུ་བཀར་ཏེ་གིས་སྦེ་སོ་སོ་སྦེ་བཟོ་ནི་གི་ཏེ་རེ་བ་ཡོད་ཟེར་ཞུ་ནི། ཏེ་ནང་སྐོར་གྱི་ལོ་ལྟར་ཚེས་བཅུ་འདི་སྤྱི་ལོ་1987ལུ་འོག་མིན་མཁའ་སྤྱོད་ཆོས་གླིང་ལྷ་ཁང་ནང་སྦེ་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་སངས་རྒྱས་སྤྱན་རས་དབང་ཕྱུག་མཆོག་གིས་ཕུན་ཚོགས་གླིང་ལུ་ཡོད་པའི་རིན་ཆེན་སྡིངས་དགོན་པ་ལུ་ཞབས་པུས་དང་གནམ་མེད་དབང་གནང་ས་ལུ་དབུ་བཞུགས་གནང་ནུག། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་གྱི་འཕྲུལ་ཨམ་ཅིག་ནང་ལས་གློག་ཤུགས་བཏོན་ནི་གི་དོན་ལུ་བརྟག་དཔྱད་འགོ་དང་པ་འབད་ཡོདཔ་ཨིན་མས། རྒྱལ་ཁབ་ནང་ཧེ་མའི་ལོ་གསུམ་གྱི་ནང་འཁོད་ལུ་མི་80དེ་ཅིག་གནམ་དགུན་ཕྱི་ཁ་ལས་ཕར་ལུས་པའི་ཤུལ་མ་གྱང་པའི་ཤུགས་ཀྱིས་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ཡར་ངོ་ཚེས་10འི་དུས་གཟའ་ཡང་ཕོགཔ་ལས་ཚོགས་འཁོར་བསྐོར་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་རིག་གནས་རྩལ་ལྷབ་ནི་ཀླུ་ཐེབས་ཡོདཔ་ལས་ཀླུ་ཆོག་བཏང་ནི་དང་ཀླུའི་བུམ་གཏེར་བཙུགས་ནི་དེ་ལས་ཀླུ་མཆོད་ནི་ཚུ་བཏུབ་པས། ཨིན་རུང་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུའི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩལ་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུའི་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་པོ་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ ICT Technical Associate གཉིས་དང་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་26ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ICT Technical Associate གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ https://ims.rub.edu.bt ནང་ལུ་བཙུགས་དགོཔ་ད་ཐབ་ཚངཔ་གི་དོན་ལུ་ཨིན་པ་ཅིན་ slhendrup.gcit@rub.edu.bt ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ https://www.gcit.edu.bt ཡང་ན་ slhendrup.gcit@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བུལ་ཌོ་ཟར་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་བུལ་ཌོ་ཟར་བཏང་ཆོག་པའི་ཆོག་ཐམ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་5350886དང་ཡང་ན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་འཕྲུལ་ཆས་བཟོ་རིག་འགོ་དཔོན་གཉིས་ས་གཏེར་བཟོ་རིག་འགོ་དཔོན་གཅིག་ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག་ཚོང་འབྲེལ་ཨེ་ཇེནཊ་གཅིག་པོ་རོ་གརེ་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག་བཀོད་ཁྱབ་དྲུང་ཆེན་གཅིག་ཞིབ་དཔྱདཔ་གཅིག་རྫས་སྦྱོར་མཁས་མཆོག་གཉིས་དེ་ལས་ཨེ་སིས་ཊེནཊ་པོ་རོ་གརེ་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ hrad@pandencement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ www.pandencement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་ www.pandencement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་ 17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་འགྱོ་ཐངས་ཚུ་ལུ་འབོ་བ་དང་འབྲེལ་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་ཇོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གི་འཐུས་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་ཇོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་པས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་ཇོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་རྒྱ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གི་འཐུས་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་གཉིས་པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་ 176-1135 དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་ 77477794 ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་བཙུགས་ཏེ་སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒྱལ་འདུས་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་མཆོད་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་འབྲེལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུང་ཧོནམ། ཨིན། ལྒང་ཕུང་ཧོནམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནིའི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296ཀླད་ཀོར་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་མས། ཇ་པཱན་གཞུང་གི་གྲོགས་རམ་ལས་བརྟེན་སོ་ནམ་གྱི་ནང་ལྡུམ་ར་རིག་པའི་གི་ལས་འགུལ་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་འབྲུག་པའི་སོ་ནམ་པ་ཚུ་གི་དོན་ལུ་གློག་བརྙན་འདི་སྤྱན་འབུལ་ཞུཝ་ཨིན། རྒྱུ་ཨོམ་བཅུད་ལས་བརྟེན་བཟོ་བའི་རང་བཞིན་གྱི་ལི་བོ་ཀ་ཤི། བོ་ཀ་ཤི་ཟེར་མི་འདི་ག་ཅི་སྨོ། བོ་ཀ་ཤི་ཟེར་མི་འདི་རང་བཞིན་སོ་ནམ་ལུ་ཕན་པའི་གི་ལུད་ཅིག་ཨིན། ལུད་འདི་ཡང་ ང་བཅས་ར་གི་རང་བཞིན་སོ་ནམ་ནང་ལུ་ལག་ལེན་འཐབ་ད་ལུ་ས་གི་བཅུད་ལེགས་ཤོམ་བཟོཝ་མ་ཚད་ས་ལས་བརྟེན་པའི་འབྱུང་མི་གི་ནད་གཞི་ཚུ་ཡང་མར་ཕབ་འབད་ནི་ལུ་ཁེ་ཕན་ལེ་ཤ་ཡོདཔ་ཨིན། བོ་ཀ་ཤི་ཟེར་མི་འདི་ག་དེ་སྦེ་ར་ལག་ལེན་འཐབ་ཚུགསཔ་ཨིན་ན། བོ་ཀ་ཤི་གི་ལུད་འདི་ལག་ལེན་འཐབ་ཐབས་ལེ་ཤ་ར་ཡོདཔ་ཨིན། དེ་ཡང་དང་པ་ས་གཞི་ཚུ་གྲ་སྒྲིག་འབད་བའི་སྐབས་ལུ་ལུད་སྦེ་བླུག་བཏུབ་མ་ཚད་ལོ་ཐོག་ཚུ་ཞིང་ཁར་ཡོད་པའི་སྐབས་ལུ་བཅུད་ཐེབས་བྱིན་ནི་གི་ནང་ལུ་ཡང་ལག་ལེན་འཐབ་བཏུབ་ཨིན། གཉིས་པ། གཞན་ནོར་གྱི་ལུད་དང་བྱ་གི་ལུད་ཚུ་སྤུས་ཚད་ཅན་དང་དུས་ཡུན་ཆུང་ཀུ་ཅིག་ནང་ལུད་འགྱོ་ཚུགས་ནི་ནང་ལུ་ཡང་བོ་ཀ་ཤི་གི་ལུད་བླུག་པ་ཅིན་ཕན་པ་ཡོདཔ་ཨིན། བོ་ཀ་ཤི་འདི་ང་བཅས་ར་གི་སོ་ནམ་གྱི་ས་ལས་བརྟེན་པའི་གི་ནད་གཞི་ཚུ་མར་ཕབ་འབད་ནི་ནང་ལུ་ཁེ་ཕན་ཡོད། དེ་ཡང་ས་ནང་ལུ་ནད་གཞི་ཐོབ་པའི་གི་སྲོག་ཆགས་འདི་ཚུ་མར་ཕབ་བཏང་ནི་ལུ་ཕན་པ་སྦོམ་ཡོདཔ་ཨིན། དེ་ཡང་བོ་ཀ་ཤི་གི་ལུད་འདི་ནང་ལུ་ས་ལུ་ཕན་པའི་གི་སྲོག་ཆགས་ལེ་ཤ་ཡོདཔ་ལས་བརྟེན་ཏེ་ཨིན། བོ་ཀ་ཤི་ཟེར་མི་འདི་ག་དེ་སྦེ་བཟོ་ནི་སྨོ། བོ་ཀ་ཤི་བཟོ་ནི་འདི་འཇམ་ཏོང་ཏོ་ཨིན། དེ་མ་ཚད་བོ་ཀ་ཤི་བཟོ་ནི་གི་དོན་ལུ་རིག་རྩལ་གསརཔ་དང་ཉམས་མྱོང་དགོཔ་མིན་འདུག། བོ་ཀ་ཤི་གི་སྤུས་ཚད་འདི་ག་ཅི་ལུ་རག་ལསཔ་སྨོ་ཟེར་བ་ཅིན་དེ་ནང་ལུ་ཨོམ་ཆི་གསརཔ་དང་རྙིངམ་ཡང་ཅིན་དེ་ནང་ལུ་སྲོག་ཆགས་རང་ལུ་ཕན་པའི་སྲོག་ཆགས་ལག་ལེན་འཐབ་མི་འདི་གསརཔ་དང་རྙིངམ་ལུ་རག་ལསཔ་ཨིན་ཟེར་ཞུ་ནི་ཨིན། བོ་ཀ་ཤི་བཟོ་ནི་གི་དོན་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་རྒྱུ་ཆ་ག་ཅི་ར་འདུག་ཟེར་བ་ཅིན་བྱ་གི་ཨོམ་ཆི། ཀ་གི་ཨོམ་ཆི། གེ་ཛ་གི་ཨོམ་ཆི། དེ་ལས་ཇོ་གི་ཨོམ་ཆི་ཚུ་ལག་ལེན་འཐབ་བཏུབ་ཨིན། དེ་གིས་ཡང་མ་ཚད་པར་འབྲུ་སྣ་དགུ་ལས་བྱུང་མི་ཕྱེ་དང་ཨོམ་ཆི་ཚུ་གཞན་ག་ཏེ་ཡང་ལག་ལེན་འཐབ་མ་བཏུབ་པར་དངུལ་མ་ཐོབ་མི་ཚུ་ཡང་བོ་ཀ་ཤི་གི་ལུད་བཟོ་ནི་འདི་ནང་ལག་ལེན་འཐབ་བཏུབ་ཨིན། འགྲེམས་སྟོན་འདི་ནང་ལུ་ང་བཅས་ཀྱིས་ཨོམ་ཆི་འདི་ལུད་སྦེ་ལུད་ནང་བཟོ་ནི་ཨིན། བོ་ཀ་ཤི་གི་ལུད་བཟོཝ་ད་ལུ་གཞན་རྒྱུ་ཆ་དགོཔ་དག་པ་ཅིག་ཡོད། དེ་ཡང་ཨོམ་གྱི་ཞོ། ཕོ་ཟེར་ཆང་བཟོ་ནི་གི་སྨན། གུ་རམ། ཚྭ། ཤིང་འབྲས་ཀྱི་རིགས་བཏབ་འདི་ཚུ་ཡང་ཤིང་འབྲས་ལེགས་ཤོམ་བཟའ་བཏུབ་མི་ཚུ་མེན་པར་གཞན་བཟའ་མ་བཏུབ་རུལ་རུལཝ་འདི་ཚུ་ལག་ལེན་འཐབ་དགོ། དེ་ལས་ཆུ་གྲངམ་འདྲེནམ་ཚུ་ལག་ལེན་འཐབ་དགོ། དེ་གིས་ཡང་མ་ཚད་པར་གཞན་འབྲུ་སྣ་དགུ་གི་རིགས་བཏབ་ཀྱི་རྒྱུ་ཚུ་བོ་ཀ་ཤི་བཟོ་བཏུབ་ཨིན། དེ་གིས་ཡང་མ་ཚད་པར་པད་ཁ་དང་སེམས་ཅན་གྱི་རིགས་རྣམས་ཚུ་ལས་མར་ཁུ་བཙིར་ཚར་ཞིནམ་ལས་དེ་གི་ལྷག་མ་བ་ཆུ་ཚུ་ཡང་བོ་ཀ་ཤི་གི་ལུད་བཟོ་ནི་ནང་ལུ་བླུག་བཏུབ་ཨིན། དེ་ལས་རྫས་སྦྱོར་ཚུ་ག་ར་ཆུ་ནང་རིམ་པ་བཞིན་དུ་བླུགས་ཏེ་བཞུ་བཅུག་དགོ། དང་པ་ར་གུ་རམ་འདི་ཆུ་ནང་སླ་བསྲེ་རྐྱབ་དགོ། དེ་ལས་དེ་གི་ཤུལ་ལས་ཚྭ། ཆང་བཟོ་ནི་གི་སྨན་ཕོ་བླུགས། དེ་ལས་ཨོམ་གྱི་ཞོ་བླུགས་དགོཔ་ཨིན། ག་དེམ་ཅིག་སྦེ་བོ་ཀ་ཤི་གི་ལུད་བཟོ་ད་ཅ་ཆས་དང་རྒྱུ་ཆ་ཚུ་ཚང་མ་ཚུགས་པ་ཅིན་ཧེ་མ་ལས་བཟོ་སྟེ་ཡོད་པའི་བོ་ཀ་ཤི་གི་ལུད་ཚུ་ལུད་གསརཔ་བཟོ་ནི་ནང་ལུ་ལག་ལེན་འཐབ་བཏུབ། དེ་སྦེ་ལག་ལེན་འཐབ་ད་ལུ་ཆུ་དང་ཅི་ནི་གུ་རམ་ཚུ་གཅིག་ཁར་སྦེ་ལག་ལེན་འཐབ་དགོ། ཤིང་འབྲས་ཀྱི་རིགས་བཏབ་ངང་ལག་ལི་དེ་ལས་གཞན་ཨ་འབྲས་ཨེ་པཱལ་གྱི་རིགས་བཏབ་ཚུ་ཡང་ལག་ལེན་འཐབ་བཏུབ་ཨིན། དེ་གི་ཤུལ་ལས་རྫས་སྦྱོར་བཞུ་ཚར་མི་གི་ཆུ་འདི་ཨོམ་ཆི་ནང་བླུགས་ཞིནམ་ལས་ལེགས་ཤོམ་སྦེ་ཆུ་ཚུ་ཨོམ་ཆི་ལུ་ཁྱབ་སྦེ་བླུགས་དགོཔ་ཨིན། ཨོམ་ཆི་ནང་རྫས་སྦྱོར་ཡོད་པའི་ཆུ་འདི་བླུགསཔ་ད་ལུ་དེ་གིས་སྦེ་ཨ་ཙི་རེ་ཨ་ཙི་རེ་བླུགས་ཞིནམ་ལས་ལེགས་ཤོམ་སྦེ་ཨོམ་ཆི་དང་ཆུ་སླ་བསྲེ་དགོ་ཟེར་ཞུ་ནི་ཨིན། སླ་བསྲེ་སྟེ་གིས་སྦེ་ཨོམ་ཆི་འདི་ཚུ་ཡང་ཆ་རུག་རུག་སྦེ་མཉེ་བཏང་དགོཔ་ཨིན། རྫས་སྦྱོར་ཡོད་པའི་ཆུ་ཚུ་ཨོམ་ཆི་ནང་ག་ར་ཅི་ཡང་མ་བཞག་པར་ལག་ལེན་འཐབ་དགོ། རྫས་སྦྱོར་ཚུ་སླ་བསྲེ་ཚར་བའི་གི་ཨོམ་ཆི་ཚུ་འགྱིབ་ཀྱི་རྡོབ་ནང་བླུགས་ནི་འགོ་བཙུགས་དགོ། དེ་སྦེ་ཨོམ་ལྗིད་ཚུ་འགྱིབ་ཀྱི་དོབ་ནང་བླུགསཔ་ད་སེམས་ཁར་བཞག་དགོཔ་དག་པ་ཅིག་ཡོད། དེ་ཡང་ཨོམ་ལྗིད་ཚུ་བླུགས་པའི་སྐབས་ལུ་ལེགས་ཤོམ་སྦེ་མཉམ་ཞིནམ་ལས་རླུང་ཚུ་ག་དེ་དྲག་དྲག་ཕྱི་ཁར་བཏོན་གཏང་དགོ། དེ་སྦེ་རླུང་ཕྱི་ཁར་བཏོན་གཏང་ནི་གི་དོན་ལུ་ཨོམ་ལྗིད་ཚུ་བླུགས་པའི་སྐབས་ལུ་ཐེངས་མ་གཅིག་གུ་ག་ར་བླུགས་ནི་མེན་པར་ཨ་ཙི་རེ་བླུགས་ཏེ་ལེགས་ཤོམ་སྦེ་མཉམ་དགོཔ་ཁག་ཆེ། དེ་གིས་ཡང་མ་ཚད་པར་རླུང་ཕྱི་ཁར་བཏོན་གཏང་ནི་གི་དོན་ལུ་ཨོམ་ལྗིད་ཚུ་རྐངམ་ལག་ལེན་འཐབ་སྟེ་ལེགས་ཤོམ་སྦེ་མཉམ་བཏུབ། དེ་ལས་ཨོམ་ལྗིད་ཚུ་ག་ར་འགྱིབ་དོབ་ནང་བླུགས་ཚར་ཞིནམ་ལས་འགྱིབ་དོབ་དེ་ནང་རླུང་མ་ཐལཝ་སྦེ་བཟོ་དགོ། གསར་ཤོག་རྙིངམ་དང་གཞན་ཤོག་གུ་ལག་ལེན་འཐབ་ཚར་མི་ཚུ་ཨོམ་ལྗིད་ཀྱི་ཁ་ལས་བཀལ་ཞིནམ་ལས་འགྱིབ་ཤོག་ཚུ་སྤུབ་བཞག་དགོ། དེ་སྦེ་ཤོག་གུ་ལག་ལེན་འཐབ་མི་དེ་ཡང་ཨོམ་ལྗིད་ཀྱི་ནང་ཆུ་གི་ཚད་གཞི་རན་ཏོག་ཏོ་སྦེ་བཞག་ནི་ནང་ཕན་པ་ཡོདཔ་ཨིན། དེ་གི་ཤུལ་ལས་ཁ་ཏོག་ཚུ་སྤུབ་ཞིནམ་ལས་ལེགས་ཤོམ་སྦེ་བསྡམ་བཞག་དགོ། བོ་ཀ་ཤི་གི་ལུད་འདི་གྲ་སྒྲིག་འགྱོ་ནི་གི་དོན་ལུ་གནམ་བྱཱར་ལུ་འབད་བ་ཅིན་བདུན་ཕྲག་གཉིས་དང་གནམ་དགུན་ལུ་འབད་བ་ཅིན་ཟླཝ་གཅིག་དེམ་ཅིག་དགོཔ་ཨིན། བོ་ཀ་ཤི་གི་ལུད་འདི་ཉིནམ་14་གི་རྒྱབ་ལས་གྲ་སྒྲིག་འགྱོཝ་ཨིན། ལུད་འདི་ཁུ་ཁུཔ་ཨིན་ན་ག་དེ་སྦེ་ཤེསཔ་སྨོ་ཟེར་བ་ཅིན། ལུད་འདི་ཁུ་ཁུཔ་ལེགས་ཤོམ་འགྱོཝ་འབད་བ་ཅིན་དྲི་ཞིམ་ཏོང་ཏོ་སྦེ་ཆང་གི་དྲིམ་མནམ་ཨིན། ག་དེམ་ཅིག་སྦེ་ལུད་འདི་ལེགས་ཤོམ་མ་འགྱོ་བ་ཅིན་རུལ་རུལཝ་གི་དྲིམ་མནམ་ནི་ཨིན། ལུད་འདི་བཟོ་བའི་སྐབས་དང་བཟོ་ཚར་ཞིནམ་ལས་ལུད་འདི་བསིལ་དྲོད་ལྡན་ཏོག་ཏོ་གི་ཁང་མིག་ནང་བཞག་དགོ། འདི་ནམ་ར་འབད་རུང་ཉིམ་དང་ཆརཔ་རེག་ས་གི་ཁང་མིག་ནང་བཞག་ནི་མི་འོང་། བོ་ཀ་ཤི་གི་ལུད་འདི་རླུང་ཚུ་མ་ཐལ་བར་ལེགས་ཤོམ་སྦེ་བསགས་བཞག་པ་ཅིན་ལོ་གཅིག་གི་རིང་ལུ་ལག་ལེན་འཐབ་ཚུགས། བོ་ཀ་ཤི་གི་ལུད་འདི་ས་ནང་ག་དེ་སྦེ་བླུགས་ནི་སྨོ། བོ་ཀ་ཤི་གི་ལུད་འདི་ལྕངམ་གསོ་སྐྱོང་ཁང་གི་རྫམ་ནང་འབད་བ་ཅིན་སྤོ་ཆུམ་གཅིག་བླུགས་ནི་ཨིན། གཞན་ས་ཞིང་དང་ཞིང་ཅུང་ཚུ་ནང་འབད་བ་ཅིན་ས་གཞི་ཌེ་སི་མཱལ་གཅིག་ནང་ཀེ་ཇི་5་དེམ་ཅིག་ལག་ལེན་འཐབ་དགོ། བོ་ཀ་ཤི་གི་ལུད་འདི་གོ་ལ་འཁྱུ་ནི་གི་དོབ་ཆུང་ཀུ་ཅིག་གི་གང་གིས་ཀེ་ཇི་5་དང་6་དེམ་ཅིག་ཐོནམ་ཨིན། བོ་ཀ་ཤི་གི་ལུད་འདི་ལྕངམ་ཞིང་ནང་ཡོད་པའི་སྐབས་ལུ་བླུགས་ནི་འབད་བ་ཅིན་ལགཔ་སྤར་རི་གང་རེ་ལྕངམ་རེ་རེ་ལུ་བླུགས་ནི་ཨིན། བོ་ཀ་ཤི་ཟེར་མི་གི་ལུད་འདི་བཟོ་ཐངས་ག་དེ་སྦེ་ཨིན་ན་ལག་དེབ་ཚུ་ཡོདཔ་ལས། ལུད་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་ལག་དེབ་ཚུ་ཧ་ན། བོ་ཀ་ཤི་གི་ལུད་འདི་ལེགས་ཤོམ་སྦེ་བཟོ་སྟེ་ལག་ལེན་འཐབ་འོང་མནོ་བའི་རེ་བ་ཡོད། བཀའ་དྲིན་ཆེ། འབྲུག་རྒྱལ་ཁབ་ཀྱི་ས་ཁ་མཐོ་སར་སྡོད་མི་ཚུ་ཚོར་བ་གཡའ་ལས་བརྟེན་ཏེ་སྡོད་མི་མང་རབས་ཅིག་ཡོདཔ་ཨིན། ད་རེས་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ཚོར་བ་གཡའ་ལས་བརྟེན་ཏེ་སྡོད་མི་རྫོང་ཁག་11་ནང་ལུ་གཡའ་གི་བསྡོམས་སྟོང་ཕྲག་40་དེ་ཅིག་དང་ཁྱིམ་གུང་གྲངས་1000་ལྷགཔ་ཅིག་དེ་ཅིག་ཡོདཔ་ཨིན། ཚོར་བ་གཡའ་ལས་བརྟེན་ཏེ་སྡོད་མི་རྫོང་ཁག་གཅིག་འདི་ཧཱ་རྫོང་ཁག་འདི་ཨིནམ་ད་ཧཱ་བཟུམ་ཅིག་ལུ་འབད་བ་ཅིན་བྱི་གཡུ་སུ་དང་ཀ་ཚོ་རྒེད་འོག་གི་མི་སེར་ཚུ་གིས་གཡའ་གསོ་སྐྱོང་འབད་དོ་ཡོདཔ་ཨིནམ་ད་རྒེད་འོག་གསུམ་ནང་ལུ་གཡའ་གི་བསྡོམས་སྟོང་ཕྲག་4900་དེ་ཅིག་ཡོདཔ་ད་ཁྱིམ་གུང་གྲངས་58་དེ་ཅིག་གིས་གཡའ་གི་གསོ་སྐྱོང་ཚུ་འབད་དེ་ཡོདཔ་ཨིན་པས། དེང་སང་དུས་ཀྱི་འཕོ་འགྱུར་དང་བསྟུན་གཡའ་ལས་ཐོན་པའི་གི་ཐོན་སྐྱེད་ཚུ་ཡར་དྲག་གཏང་ནི་དང་ལ་ནོར་གཡའ་གསོ་སྐྱོང་འབད་ནི་གི་བརྩོན་ཤུགས་ཡར་དྲག་གཏང་ནི་གི་དོན་ལུ་ཧཱ་བཟུམ་ཅིག་ལུ་འབད་བ་ཅིན་ ཧཱ་ཁྲོམ་གྱི་སྦོ་ལོགས་ཁར་དབྱིན་ལོ་2021ལུ་ཧཱ་ལ་ནོར་མཉམ་ལས་ཚོགས་སྡེ་གི་དོན་ལུ་ཚོང་ཁང་ཅིག་གཞི་བཙུགས་གནང་ནུག། ང་བཅས་ཨ་ནི་མར་འདི་ཏེ་ཨ་ནི་སྦེ་བཏོག་ཞིནམ་ཅིག་ཏེ་ཕྲང་ཕྲང་ང་བཅས་ཀྱིས་ཨ་ནི་ཀ་ལ་ཛམ་ནང་བླུག་འོང་ལགས། ཏེ་ཀ་ལ་ཛམ་ནང་བླུག་ཚར་ཅིག་ཏེ་ཨ་ནི་གི་ཅིག་རྩ་ཆེ་ཆེ་པ་ནང་རེ་ཏེ་ད་མེ་ནཊ་15དེ་ཅིག་མ་པ་ལས་བླུག་འོང་ལགས། དེ་གི་ཤུལ་ལས་ཐབ་གུ་ལས་ཕབ་ཞིནམ་ལས་མར་ཁུ་དྲོད་བྱང་བཅུག་ནི་གི་དོན་ལུ་དུས་ཡུན་སྐར་མ་30གི་རིང་ལུ་བཞགཔ་ཨིན་པས། དུས་ཡུན་སྐར་མ་30གི་རྒྱབ་ལས་ཕི་ལུ་འདི་ཧུན་འདི་ནང་ལུ་བླུགསཔ་ཨིན་པས། དེ་ལས་ཕི་ལུ་འདི་ཁེ་སྒྲོམ་ནང་བཙུགས་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། མར་རྩ་བཅད་བཅདཔ་བཟོ་ཐངས་འདི་ཡང་དང་པ་ར་མར་བཏོག་ཞིནམ་ན་རྩ་བཅདཔ་ཨིན་པས། སྐར་མ་30གི་རིང་ལུ་མར་རྩ་ལེགས་ཤོམ་སྦེ་བཅད་ཞིནམ་ན་མར་ནང་ཆགས་ཏེ་ཡོད་པའི་ར་རོ་ཚུ་རྩ་བཏང་དོ་ཡོདཔ་ཨིན་པས། དེ་ལས་ཁང་མིག་འདི་ནང་ལུ་མར་དྲོད་མ་བྱང་ཚུན་ཚོད་བཞག་དོ་ཡོདཔ་ཨིན་པས། གཡག་གི་མར་གྱི་པ་ཅུ་བཟོ་ཐངས་འདི་ཡང་ལ་ཁ་ལས་འབག་འོང་མི་མར་འདི་དང་པ་ར་གྱི་ཅུང་གིས་བཏོག་ལགཔ་ལེགས་ཤོམ་སྦེ་འཁྱུ་ཞིནམ་ལས་དེ་ལས་ལགཔ་གིས་ལེགས་ཤོམ་སྦེ་མཉེཝ་ཨིན་པས། དེ་ལས་མར་འདི་ལེགས་ཤོམ་སྦེ་མཉེ་ཚར་ཞིནམ་ལས་ཤིང་གི་སྒྲོམ་ནང་བཙུགས་ཞིནམ་ལས་པག་ཅུ་སྦེ་བཟོཝ་ཨིན་པས། དེ་ལས་མར་གྱི་པ་ཅུ་འདི་ཡང་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། ད་འདི་ནང་ལུ་ང་བཅས་ར་གི་གཡག་གི་ཐོན་སྐྱེད་ལགས། ཨ་ནཱ་ལུ་ག་ར་ཆ་ཚང་སྦེ་ཐོབ་ཟེར་ལགས། དང་པ་ར་ང་བཅས་ཀྱི་ཕྱུར་གུ། དེ་ལས་སྣག་ཐག། དེ་དང་འདྲཝ་སྦེ་གཡག་གི་རྒྱུ་མ། དེ་དང་ཆ་འདྲཝ་སྦེ་ང་བཅས་ར་གི་གཡག་གི་ཨ་ནི་ཐབ་འུར་ཆ་ལགས། འུར་ཆ་ཟེར་སླབ་འོང་། ཆུ་མིག་དགུ་ཕྲུགས། ཏེ་དེ་དང་ཆ་འདྲཝ་སྦེ་ང་བཅས་ར་གི་ལྡེ་མིག་གི་ཐགཔ་ལགས། ཨ་ནི་བཟུམ་སྦེ་ཏེ་ད་ཐགཔ་ཡོད། འདི་ནང་ཏེ་ནི་ལགས་ང་བཅས་གཡག་གི་ཨ་ནི་ཨོལ་ལྐོག་ཁར་བཏགས་ནི་གི་དྲིལ་བུ་སྐྱེ་ལོང་ལས་དབུ་བཙུགས་ཏེ་ཏེ་དེ་ཚུ་ང་བཅས་ནཱ་ལས་ཚོང་འབྲེལ་འཐབ་དོ་ཟེར། ཏེ་ལྷག་པར་དུ་ང་བཅས་ཀྱི་ད་དང་ཕུ་སྦེ་ང་བཅས་ལུ་བྱ་འཐག་ནི་འདུག་པ་ལགས། ཏེ་ཨ་ནི་བཟུམ་སྦེ་ང་བཅས་ཀྱི་བྱ་འཐག་ནི་གི་གཡོག་པོ་དེ་ཚུ་ཡང་ནཱ་ལས་ཏེ་ད་ང་བཅས་ཀྱི་ཧཱ་གི་ལ་ནོར་མཉམ་ལས་ཚོགས་སྡེ་གི་ཁ་ཐུག་ལས་ཏེ་དེ་ཚུ་ཚོང་ཁང་ཅིག་གཞི་བཙུགས་འབད་འབད་དེ་ཚུ་ནཱ་ལས་ཨ་ནི་སྦེ་ཚོང་འབྲེལ་འཐབ་དོ་ཟེར་ཞུ་དོ་ལགས། ཧཱ་ལ་ནོར་མཉམ་ལས་ཚོགས་སྡེ་གཞི་བཙུགས་འབད་མི་དེ་གིས་འཚོ་བ་གཡག་ལས་བརྟེན་ཏེ་སྡོད་མི་ཚུ་གིས་གཡག་གི་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགསཔ་མ་ཚད་གཡག་གསོ་སྐྱོང་འབད་ནི་གི་བརྩོན་ཤུགས་ཡར་དྲག་གཏང་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། ཕོརབ་ཀྱི་ཁ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་ཕྱེད་དང་2དེ་ཅིག་འགྱོཝ་ད་སྒང་སྟེང་རྒེད་འོག་གི་འོག་ལུ་ཡོད་པའི་ཀོ་ཀོ་ནང་སྤྱི་འོག་འདི་ཆགས་ཏེ་ཡོདཔ་ཨིན། ས་ཁ་མཐོ་ས་ཆགས་ཏེ་ཡོད་པའི་གཡུས་ཚན་འདི་ནང་གི་མི་སེར་སོ་ནམ་པ་ཚུ་འཚོ་བ་གཙོ་བོ་ར་སྒོ་ནོར་གསོ་སྐྱོང་ལས་བརྟེན་ཏེ་སྡོདཔ་ཨིན། ཀོ་ཀོ་ནང་ཨོམ་བཟོ་གྲྭ་ཁང་འདི་འབྲུག་རྒྱལ་ཁབ་ནང་རྙིང་ཤོས་ཅིག་ཨིནམ་ད་དེ་ཡང་མི་དབང་ཞིང་གཤེགས་འབྲུག་རྒྱལ་གསུམ་པ་མཆོག་གིས་བཀའ་གནངམ་བཞིན་དུ་ཨོམ་འཕྲུལ་ཁང་འདི་སྤྱི་ལོ་1670གི་ལོ་གྲངས་ནང་གཞི་བཙུགས་གནང་ནུག། ད་རེས་བཟུམ་ཅིག་འབད་བ་ཅིན་ཀོ་ཀོ་ནང་ཡར་རྒྱས་སྤྱི་མཐུན་སྡེ་ཚན་འདི་ནང་གཡུས་ཚན་ཁག་སོ་སོ་ལས་འཐུས་མི་26གིས་བཅའ་མར་གཏོགས་ཏེ་འདུག། སྡེ་ཚན་འདི་འབད་བ་ཅིན་ཏེ་སྔོན་མ་ཏེ་དབྱིན་ལོ་2004ལས་ཏེ་ང་བཅས་ར་གཡུས་ཁ་གི་མི་སེར་འདི་ཚུ་གིས་སྦེ་ཏེ་དེ་སྦེ་འཐུས་མི་འདི་ཚུ་གིས་སྦེ་འགོ་བཙུགས་གནང་ནུག་ལགས། ཏེ་དང་པ་གཞི་བཙུགས་འབད་བའི་གི་སྐབས་འབད་བ་ཅིན་འཐུས་མི་ཡང་ཏེ་ཡོདཔ་ཅིག་34དེ་ཅིག་འདུག་ལགས། ཏེ་ཨིན་རུང་ཏེ་འདི་ནང་ལུ་ཏེ་ད་སྒོ་ནོར་གྱི་ལཱ་དང་འབྲེལ་བ་ཡོད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གི་རིང་ལུ་འབད་བ་ཅིན་ང་བཅས་སྡེ་ཚན་འདི་ནང་ལུ་འཐུས་མི་26ཡོད་ཟེར་ཞུ་ནི་ལགས། ཀོ་ཀོ་ནང་ཡར་རྒྱས་སྤྱི་མཐུན་སྡེ་ཚན་གྱི་འཐུས་མི་ཚུ་གིས་དྲོ་པ་ཆུ་ཚོད་8དང་9དེ་ཅིག་གི་བར་ན་ཨོམ་བཟོ་གྲྭ་ཁང་འདི་ནང་ཨོམ་བཀལ་ཞིནམ་ལས་དང་པ་ར་ཨོམ་གྱི་ལི་ཊར་འཇལ། དེ་ལས་ཨོམ་གྱི་སྤུས་ཚད་བརྟག་དཔྱད་འབདཝ་ཨིན་པས། མེ་ཐི་ལིན་བུ་ལུ་དང་ང་བཅས་ཀྱིས་ཨ་ནཱ་ལུ་སེམ་པཱལ་ཀོ་ལེཀཊ་འབད་སྦེ་ དེ་ལས་ང་བཅས་ཀྱི་ཨིན་ཀུ་བེ་ཤཱན་ནང་ལུ་ཁོ་བཞག་འོང་པ་ལགས། དེ་ལས་ཨ་ནཱ་ལས་ཨེ་ཝི་རི་30་མི་ནིཊསི་བར་ན་ཚར་རེ་རེ་བཏང་འོང་ལགས། དེ་ལས་མར་དང་དར་ཚི་བཟོ་ནི་འགོ་བཙུགསཔ་ཨིན་པས། མར་བཟོ་ཐངས་འདི་བཞོ་མི་ཨོམ་ཁྲུས་ཁང་ཚུ་དང་གཅིག་ཁར་བཟོ་ཐངས་ཅོག་ར་འཐདཔ་སྦེ་ཡོདཔ་ཨིན་རུང་དར་ཚི་བཟོ་ཐངས་འདི་གཞན་ཁར་དང་མ་འདྲཝ་སྦེ་ཡོད་མི་འདི་ཡང་གཞན་ཁར་ལུ་དརཝ་ནང་ཆུ་ཚན་བླུགས་ཏེ་དར་ཚི་བཏོནམ་ཨིན་རུང་ནཱ་བཟུམ་ཅིག་འབད་བ་ཅིན་དརཝ་འདི་ཆུ་ཚན་ནང་སྦང་ཞིནམ་ལས་ཆུ་ཚན་གྱི་དྲོད་ཀྱིས་དར་ཚི་བཏོནམ་ཨིན་པས། དར་ཚི་འདི་ཨ་ནི་སྦེ་བཏོན་ཏེ་འབད་བ་ཅིན་ང་བཅས་བཟའཝ་ད་ར་ཨ་ཙི་ཙི་མི་འདྲ་ལགས། ཊེསཊ་ཡང་ལེགས་ཤོམ་ཐོན་འོང་། དེ་ལས་ང་བཅས་ཚལ་ནང་ཡང་ཨ་ནི་སྦེ་ང་བཅས་ར་ཨ་མུལ་ཅིསི་འདི་ཚུ་བཟུམ་སྦེ་བི་ཛ་སྦེ་ག་ཅི་ནང་བླུགས་རུང་ཡང་ལེགས་ཤོམ་སྦེ་སི་པི་རེཌ་འགྱོ་བཏུབ་པས་ལགས་ཨ་ནི་གིས། ཨོམ་བཟོ་གྲྭ་ཁང་འདི་ནང་ཨོམ་གྱི་ཐོན་སྐྱེད་མར་དང་དར་ཚི་གིས་མ་དོ་བར་སུའི་ཛར་ལེནཌ་རྒྱལ་ཁབ་ཀྱི་དར་ཚི་གི་རིགས་ཝེསི་ཊརན་ཅིསི་ཧཱརཌ་ཅིསི་སོཕཊ་ཅིསི་དང་གའུ་ཌ་ཚུ་བཟོ་ནི་ལུ་ཡང་བརྩོན་ཤུགས་བསྐྱེདཔ་ཨིན་པས། ཏེ་ད་ནཱ་ལཱ་འབད་མི་འདི་ཚུ་གིས་འབད་རུང་ཏེ་རོགས་འདི་གི་ད་ཐོན་སྐྱེད་འདི་ཚུ་ད་མ་འདྲཝ་མ་འདྲཝ་བཟོ་སྐྲུན་འབད་ཞིནམ་ལས་ཏེ་ཕར་དང་ཚུར་སྐྱེལ་འདྲེན་འབད་ནི་དང་ཏེ་ཚོང་འབྲེལ་འདི་ཚུ་ཡང་ག་ར་འདི་གིས་འགོ་འདྲེན་འཐབ་སྦེ་འབད་དོ་ཟེར་ཞུ་ནི་ལགས། གོ་གོ་ནང་ཨོམ་བཟོ་གྲྭ་ཁང་ལས་བཟོ་ཡོད་པའི་ཨོམ་གྱི་ཐོན་སྐྱེད་མར་དར་ཚི་དང་ཝེསི་ཊརན་ཅིསི་ཚུ་ཚོང་འབྲེལ་ཡང་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་པས། ཚོང་འབྲེལ་གྱི་ཐད་ཁར་ཞུ་བ་ཅིན་ལགས་ང་བཅས་ཝིཀ་ལི་ཕར་ལས་འབག་འོང་དོ། དེ་ལས་ནཱ་གི་འབྱོན་མི་ཀསི་ཊ་མར་ལྟ་བུ་རུང་ནཱ་འབྱོན་མི་འདི་ཚུ་ལགས་ནཱ་ལས་འབག་དོ་ཟེར་ཞུ་དོ་ལགས། དེ་ལས་ཧེ་མ་ལས་མངགས་མི་ཟ་ཁང་གི་སྦྱིན་བདག་འདི་ཚུ་ལགས་དེ་ལས་ཁོང་གིས་གའུ་ཌ་ཅིསི་ཧཱརཌ་ཅིསི་དེ་ལས་སོཕཊ་ཅིསི་རྣམ་པ་གསུམ་སྦེ་ཡོད་པ་ལགས། ཨ་ནཱ་ལས་ཁོང་གིས་ཏེ་ཨོ་ཌར་འབད་བཞག་མས་པ་ལགས། ཀེ་ཇི་འབད་བ་ཅིན་10ལས་ཡར་སྦེ་25ཚུན་ཚོད་ཨ་ནི་སྦེ་ཁོང་གིས་ཟླཝ་གསུམ་དེ་ཅིག་ནང་ཚུདཔ་སྦེ་ཨ་ནི་འབདཝ་ད་ལུ་ཨོ་ཌར་འབད་བཞགཔ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་བསྐྱལ་དོ་ལགས། དབྱིན་ལོ་2018ལུ་རྒྱལ་སྤྱིའི་མཉམ་ལས་ཚོགས་སྡེ་གི་ཉིནམ་བརྩི་སྲུང་ཞུ་བའི་གི་སྐབས་སོ་ནམ་དང་ནགས་ཚལ་ལྷན་ཁག་གིས་འགོ་དང་པ་ལོ་ལྟར་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་དྲག་ཤོས་གཟེངས་བསྟོད་རྟགས་མ་གི་འགྲན་བསྡུར་འདི་ནང་གོ་གོ་ནང་ཡར་རྒྱས་གཅིག་མཐུན་སྡེ་ཚན་གྱིས་མཉམ་ལས་ཚོགས་སྡེ་དྲག་ཤོས་ཀྱི་ངོས་ལེན་ཐོབ་སྟེ་འདུག། དེང་སང་གི་དུས་ལུ་ཁྲོམ་ཁ་ལུ་མི་གི་གདམ་ཁ་དང་འཁྲིལ་ཏེ་གོ་གོ་ནང་ཡར་རྒྱས་གཅིག་མཐུན་སྡེ་ཚན་འདི་གིས་ཅིསི་གི་རིགས་མ་འདྲཝ་སྦེ་བཟོ་ནི་གི་འཆར་གཞི་ཚུ་ཡོདཔ་མ་ཚད་བ་གི་ཨོམ་ཡང་ཡར་སེང་འབད་ནི་གི་འཆར་གཞི་འདུག། འདི་ནང་ལས་ཏེ་ད་རིམ་བཞིན་དུ་ཏེ་རང་རང་སོ་གི་ཏེ་ཨོམ་གྱི་མང་ཉུང་དང་འཁྲིལ་ཏེ་གིས་སྦེ་ཏེ་རུང་ཨོམ་གྱངས་ཁ་མངམ་སྦེ་བླུགས་ཏེ་གིས་སྦེ་ཡོད་མི་འདི་ཚུ་གིས་ཏེ་རུང་འདི་དང་བསྟུན་ཏེ་གིས་སྦེ་ཨོམ་གྱི་ཏེ་རིན་གོང་འདི་ཚུ་ཡང་ཏེ་འདི་དང་བསྟུན་ཏེ་གིས་སྦེ་ར་ཐོབ་སྟེ་ཡོད། ཏེ་ཨ་ནི་འབདཝ་ད་ད་རིམ་བཞིན་དུ་ཏེ་ང་བཅས་དབྱིན་ཟླ་ཨ་ནི་དབྱིན་ཟླ་ཚང་ཞིནམ་ལས་ཟླཝ་ཚང་སྦེ་ཏེ་དབྱིན་ཚེས་10གྱི་ནང་འཁོད་ནང་ལུ་ཏེ་རུང་ཨོམ་གྱི་རིན་འདི་ཚུ་ཡང་དེ་སྦེ་བགོ་བཀྲམ་འབད་སྦེ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། གོ་གོ་ནང་ཡར་རྒྱས་གཅིག་མཐུན་སྡེ་ཚན་གྱི་བཟོ་གྲྭ་ཁང་འདི་གིས་མི་སེར་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་དང་སྒོ་ནོར་གསོ་སྐྱོང་གི་ལཱ་འདི་ཚུ་ལུ་བརྩོན་ཤུགས་བསྐྱེད་བཅུག་ནི་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧེམ། ཨིན། ལྒང་ཕུ་ཧེམ་སྦོམ་ཅིག་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་དེས། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296ཀླད་ཀོར་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་པོ་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ICT་Technical Associate གཉིས་དང་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་མས། རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་26ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ICT་Technical Associate གི་དོན་ལུ་ཞུ་ཡིག་བཙུགས་མི་ཚུ་གིས་https://ims.rub.edu.bt ནང་ལུ་བཙུགས་དགོཔ་ད་ཐབ་ཚངཔ་གི་དོན་ལུ་ཨིན་པ་ཅིན་slhondup.gcit@rub.edu.bt ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་https://www.gcit.edu.bt ཡང་ན་slhondup.gcit@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བུལ་ཌོ་ཟར་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་བུལ་ཌོ་ཟར་བཏང་ཆོག་པའི་ཆོག་ཐམ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་འཕྲུལ་ཆས་བཟོ་རིག་འགོ་དཔོན་གཉིས་ས་གཏེར་བཟོ་རིག་འགོ་དཔོན་གཅིག་ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག་ཚོང་འབྲེལ་ཨེ་ཇེནཊ་གཅིག་པྲོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག་བཀོད་ཁྱབ་དྲུང་ཆེན་གཅིག་ཞིབ་དཔྱདཔ་གཅིག་ཟས་སྦྱོར་མཁས་མཆོག་གཉིས་དེ་ལས་ཨེ་སིས་ཊེནཊ་པྲོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་hrat@pendencement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.pendencement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pendencement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་འགྱོ་ཐངས་ཚུ་ལུ་འབོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་འགྱོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གུ་ཐིག་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་འགྱོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་པས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་འགྱོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་རྒྱ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གུ་ཐིག་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་གཉིས་པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་17601135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་17་སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒྱལ་འདུས་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18་སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་མཆོད་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་འབྲེལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines. Her Majesty Queen Mother Sangay Chöden Wangchuck attends Zhabdrung Thanami Wang empowerment at Rinchending Monastery. Nikachu hydropower project connected to national electricity grid. And hypothermia claims at least 20 lives annually. Her Majesty Queen Mother Sangay Chöden Wangchuck attended the Zhabdrung Thanami Wang empowerment at the Rinchending Monastery in Phuentsholing today. The former Yangbeini Lopen Paso Khab and the former Yonten Lopen Tulku Thinley Lhundrub presided over the blessing. More than 1,000 people also gathered at the monastery to receive the blessing. ཞབས་དྲུང་དྷ་ན་མི་གི་དབང་འདི་ཏེ་ང་བཅས་ར་ཚེ་དབང་དང་གཅིག་The Zhabdrung Thanamay Wang is similar to Tshe Wang. It is for the longevity of our lives, to ward off evil spirits, and to receive blessings for a healthy life. The benefit of the blessing is enormous. ཕན་པ་འདི་ཏེ་ཞུ་བ་ཅིན་ཞུ་ཡི་མི་ཚད་ལགས། ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཨིན་མས། A Bhutanese delegation led by Foreign Secretary Pema Choden is attending the 19th summit of the Non-Aligned Movement, NAM, in Uganda. The two-day summit began today. The theme of the current summit is Deepening Cooperation for Shared Global Affluence. NAM is an international movement founded in 1961, representing the interests and priorities of 120 developing countries. Membership in such groups have been important for smaller developing nations such as Bhutan in its multilateral engagements. Bhutan became a member of NAM in 1973. Now, cottage and small industries, small and medium enterprises and CSOs can expect to get more involved in policy making concerning them. To this effect, the Handicrafts Association of Bhutan, along with other organizations, launched the Voice for Green Change Partnership Project in the capital yesterday. The project aims to strengthen the capacities of the firms and organizations. The Voice for Green Change Partnership, V4GCP project, aims to address issues regarding the need for clear and consistent policies that are essential for small enterprises to grow. ཚོང་ལཱ་ཆུང་བ་དང་དེ་དང་བསྟུན་པའི་གི་མི་སྡེ་ནང་ལས་ཕར་ལཱ་འབད་མི་ཆ་ཁྱབ་ཀྱི་དཀའ་ངལ་དང་ We saw that the issues and concerns of the CSIs and SMEs were not being recognized by policymakers. And that is why, with the help of the European Union, we started the project. If we are to make sure that their issues and concerns are included in the policies, working together with the government and parliament is important. We will work together with them and support the enterprises. ཏེ་པར་ལི་མེནཊ་ང་བཅས་ཀྱི་སྤྱི་ཚོགས་ཨིན་པས། ཏེ་ང་བཅས་ཀྱིས་འདི་གཉིས་ཆ་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་ཁོང་ལུ་དེ་སྦེ་འབད་ནི་གི་རྒྱབ་སྐྱོར་ཕུལ་ནི་གི་འཆར་གཞི་ཨིན་ཟེར་ཞུ་ནི། According to the Handicrafts Association of Bhutan, it will urge the government to review policies concerning CSIs and SMEs and to also involve stakeholders from private sectors in this policy development. Moreover, the project focuses on enhancing CSOs through training in advocacy, business development, and leadership. The project is a 3-year undertaking carried out in partnership with six different organizations. After the 3 years, there will be a far better institutionalized communication between the private sector membership organizations and the government. There will be stronger linkages between the national level and the local level. And I think also the parliaments understand better what the membership organizations can do for the local producers. There will be far more voices coming from grassroots through the CSOs. According to the Handicrafts Association of Bhutan, the V4GCP project will be introduced in 10 districts, which is expected to make a significant progress towards a more inclusive and sustainable economic future for the country. This is Deki Lhazom for BBS News. Marking a milestone for the Nikachu hydropower project in Trongsa, one of the units of the project was connected to the national electricity grid yesterday. Tests will be conducted and completed in the next 2 weeks. There are two units with 59 megawatts each. The project is expected to generate a revenue of about 1.6 billion ngultrum annually. Project officials said the electricity generated from the plant will help in achieving the country's energy security. The Zhemgang District Court on Wednesday sentenced Kezang Dawa from Yaner Gewog in Trashigang to about 15 years in prison for statutory rape. The 28-year-old man was found guilty of raping a 12-year-old girl. The convict was a sports instructor. He confessed to crime in the court. Zhemgang police arrested him in November last year after the school authority reported the case to them. A father and a son have died on the spot in a car accident at Chablichu, about 60 kilometers from Gelephu towards Zhemgang. The incident occurred yesterday afternoon when a family of four were on their way to Pumthang. According to sources, the Alto car veered off the road and plunged 300 meters down a steep cliff. The mother and the daughter escaped with injuries and are currently undergoing treatment at Gelephu Hospital. The cause of the case is being investigated. As the country experiences cold wintry weather, hypothermia cases become quite common. The condition has caused more than 20 deaths in the last 3 years. Records with the Royal Bhutan Police show that some eight individuals in the country have lost their lives to hypothermia in the last 3 years. The deceased were found intoxicated with alcohol at the time of the death. According to medical experts with the National Referral Hospital, hypothermia is a condition when the cold body temperature drops below 32 degrees Celsius, increasing the risk of cardiovascular diseases and sometimes causing deaths. It is caused when the body is exposed to cold for a prolonged period and the body begins to lose heat faster than it is produced. Medical experts say older people, children and intoxicated individuals are mostly vulnerable to hypothermia. Basically, hypothermic conditions are usually associated with exposure to cold conditions, and when the cold condition is aggravated by certain conditions like intoxication or some medical conditions like hypothyroidism, people are more susceptible to undergo hypothermic disorders or problems. In Bhutan, people who are under the influence of alcohol have usually fallen victim to hypothermia. However, not all alcohol-related deaths are caused by hypothermia. Only those individuals who have died exposed to cold after consuming alcohol usually die of hypothermia. According to the data maintained with police, 27 people have suffered alcohol-related deaths due to hypothermia in 2023. There were 21 deaths in 2022 and 32 deaths in 2021. Thimphu saw the highest deaths from hypothermia with 13 cases in the last 3 years. Six people died from hypothermia in Thimphu last year alone. हो त, अब अहिले जाडोको टाइममा It is concerning and worrying that people who drink alcohol are dying. It was the case with my brother who used to drink and he passed away. मर्दैछ। ཏེ་འདི་བཟུམ་མའི་གི་ཤི་རྐྱེན་འབྱུང་དགོ་མི་གནད་དོན་ངོ་མ་འདི་ཡང་ཏེ་ངེའི་ཁ་ཐུག་ལས་འབད་བ་ཅིན། In my perspective, the cause of such incidents is the availability of both alcohol and drugs in most places. Additionally, the extended operating hours of bars and other entertainment centers makes access to alcohol easier. ཁོང་གི་ཉོ་ཆང་འདི་ཚུ་ཏེ་ཐོབ་ནི་འདི་གིས་སྦེ་མེན་ན་ཟེར་མནོཝ་མས་ལགས། Common signs of hypothermia include shivering, slurred speech, abnormally slow rate of breathing, cold and pale skin, fatigue, and lethargy. Medical experts say deaths from hypothermia are preventable. The first thing is that we have to prevent ourselves from exposing to cold conditions. So when we go in cold conditions, we have to prepare ourselves both physically with clothing as well as our nutrition. And also, when we combine intoxication with exposure to cold condition, this the hypothermia is more likely to occur. So we have to be very mindful of intoxication, especially with alcohol, because alcohol is a vasodilator. When coming across individuals who are suffering from hypothermia, until medical help arrives, people are advised to move the person indoors immediately, remove any wet clothing and wrap them in a blanket while keeping their head covered. Giving them a warm non-alcoholic drink and sugary food are also recommended. However, it is not recommended to bathe such individuals in hot water and use hot water bottle or heater to warm them up. It is also not advised to rub their arms, legs, feet or hands. This is Sonam Yuden for BBS News. The country has reported the presence of the latest COVID variant JN.1 in the community. The Health Ministry, in a notification issued earlier today, stated that the Royal Centre for Disease Control confirmed the presence of the Omicron sublineage through routine surveillance. According to the ministry, 12 samples collected between December last year and this month tested positive for the variant. The cases were detected from Thimphu, Trongsa, Tsirang, Punakha and Samtse. However, the ministry says it is not very concerning, as the WHO and the US Center for Disease Control and Prevention have said that there is limited evidence of the severity caused by the new variant, although it is found to be more transmissible than the previous variants. The ministry further stated that it will prioritize COVID-19 vaccination across the country, focusing on high-risk population. Now, without irrigation water, the farmers of Samkar village in Trashigang have left their paddy fields fallow and some have started cultivating vegetables. Farmers said the irrigation water, which is supplied using pipeline, was damaged 3 years ago constructing a farm road. The farmers of the lower part of Samkar village have been depending on the irrigation water sources located at Shashong Phangma and Sengdeng Drang for their paddy cultivation. The sources are located around 2 kilometers away from the village. The irrigation water is supplied using a 450-meter pipeline and through an irrigation channel. The pipeline got damaged during a farm road construction between Samkar and Bikhar villages. Without irrigation water supply, a few paddy land remain fallow, while some farmers have been cultivating maize and other vegetables. For 2 to 3 years, we have used the water from the pipeline and it has benefited us, but the pipeline got damaged during the farm road construction. So, we have left the fields barren. If they restore the pipeline, we will prefer cultivating paddy because we do not have that much land in the lower part. The pipes got damaged and I used my drinking water supply for vegetable cultivation. I think the irrigation water supply will benefit in cultivation of potatoes besides paddy cultivation. According to Samkhar Gup, they could not completely restore their irrigation water supply because of delayed farm road construction and budget constraints. He added that the Gewog administration has allocated 500,000 ngultrum this time to buy a 1.8 kilometer pipeline for providing water supply before the paddy transplantation season starts. The Gewog office also plans to restore the old pipeline. If the work gets completed before the transplantation season, it is expected to help revive 7 acres of paddy fields belonging to 25 households. For Sonam Dargay in Trashigang, Namgay Dem, BBS News. Mask dances during Tsechus are usually performed by monks or trained dancers. However, over the years, some Tsechus, especially those performed in the villages, have been facing a shortage of mask dancers. In Pema Gatshel, the issue of not having enough dancers to perform during the Nangkor Tshechu has been addressed, thanks to a group of students who stepped forward to learn the dances. The students, some as young as 10, dressed in white skirts over their gos, are rehearsing to perform at the Nangkor Tshechu. They are practicing, guided by experienced elders. They get paid a nominal charge for volunteering to address the mask dancers shortage. This has been happening since 2018, when the schedule of the village Tshechu was changed from autumn to winter. I feel different when we are allowed to perform the mask dances. It is an event where we can accumulate merit and clear our obstacles. I am interested in such activities. Performing such mask dances preserves our culture, so I'm very excited to take part in it. Secondly, for students like us, we can also earn some cash during winter break. During the 4-day annual Nangkhor Tshechu, the villagers gather dressed in their finest traditional attires to witness the mask dances and other cultural performances. It is also the time for the students, now transformed into confident performers, to showcase their skills and the rich culture. Firstly, it was started to preserve our culture and also to promote it. Secondly, it somehow provided the youths with the opportunity to engage meaningfully during their holidays. I would also like to teach the mask dances to our friends, and I would like to come back and take part after completing my studies too. I have never noticed any schools having mask dance club, but we have this club in our institute. So in the future, if I get an opportunity to become a teacher, I would like to establish such a club and promote our culture. Thanks to the dedication of these talented students, Nangkhor Tshechu continue to be a grand celebration that attracts people from far and near. The annual Tshechu of Nangkhor village was established in 1987 and performed at Wongming Khachi Choling Lhakhang. For Thinley Dorji in Pemagatshel, Singye Dema, BBS News. A reminder of the headlines. Her Majesty Queen Mother Sangye Choedon Wangchuck attends Zhabdrung Tarnami Wang empowerment at Rinchending Monastery. Nikachu hydropower project connected to national electricity grid. And hypothermia claims at least 20 lives annually. In the weather forecast from the National Center for Hydrology and Meteorology, partly to mostly cloudy weather is expected over the country with light rainfall or snowfall in high altitude areas in the next 3 days. Gusty wind is likely over isolated places in the northern and western parts. And that's it from the newsroom for now. You can get all our stories on our website bbs.bt and our social media accounts. Take care and see you soon. The Gyalpozhing College of Information Technology, Royal University of Bhutan, Kabjisa in Thimphu announces vacancies for two ICT technical associate and one cook for immediate recruitment. Eligible candidates for the post of ICT technical associate are requested to submit application via https://ims.rub.edu.bt, and candidates for the post of cook to submit application via email at slhendup.gcit@rub.edu.bt or in hard copy within 26th of January 2024 before 5 p.m. For more details on document requirement, please log on to https://www.gcit.edu.bt/ or email at slhendup.gcit@rub.edu.bt for any clarification. The Druk Air informs that the selection interview for the post of call center assistant and ramp agent for Gelephu Station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886, or you may log on to www.smcl.bt. Tibetan Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Dzongkhag administration in Chukha informs that the sixth annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of Dezhung Dratshang, and all devotees are cordially invited to receive the blessing. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 17172828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་ལྟ་ཡི་ལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ ཆོས་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀར་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོང་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞིང་གཤེགསཔ་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals, and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of these rare and critically endangered species. The journey to the Phochu River source and the journey back along its course has raised many questions in our minds. ད་མི་སེར་ཆུ་ཧོ་མ་དུ་དེ་འོང་ང་ལ་ཝའི་ད་མི་ཡ་ལ་མ་ཆུ་རུ་འོང་མེ་ན་ནོ་ན་སེ་ད་མེ་ལ་ན་བ་ལ་ཁ་ར་ང་བཅས་འབད་ནི་དེ་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་ཕུལ་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོ་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་བྱག་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་པ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Gyalpozhing College of Information Technology, Royal University of Bhutan, Kabjisa in Thimphu announces vacancies for two ICT technical associate and one cook for immediate recruitment. Eligible candidates for the post of ICT technical associate are requested to submit application via https://ims.rub.edu.bt, and candidates for the post of cook to submit application via email at slhendup.gcit@rub.edu.bt or in hard copy within 26th of January 2024 before 5 PM. For more details on document requirement, please log on to https://www.gcit.edu.bt/ or email at slhendup.gcit@rub.edu.bt for any clarification. The Druk Air informs that the selection interview for the post of call center assistant and ramp agent for Gelephu Station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886, or you may log on to www.smcl.bt. The Penden Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Dzongkhag administration in Chhukha informs that the 6th annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of Dezhung Dratshang, and all devotees are cordially invited to receive the blessing. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717-2828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news on BBS with me, Kipchu, in the headlines. Her Majesty Queen Mother Sangay Chödrak Wangchuck attends Zhabdrung Tarnami Wang empowerment at Rinchending Monastery. Nikachu hydropower project connected to national electricity grid. And hypothermia claims at least 20 lives annually. Her Majesty Queen Mother Sangay Chödrak Wangchuck attended the Zhabdrung Tarnami Wang empowerment at the Rinchending Monastery in Phuentsholing today. The former Yangbeini Lopen Paso Khab and the former Yonten Lopen Tulku Thinley Lhundrub presided over the blessing. More than 1,000 people also gathered at the monastery to receive the blessing. ཞབས་དྲུང་དར་ནག་མའི་གི་དབང་འདི་ཏེ་ང་བཅས་ར་ཚེ་དབང་དང་གཅིག་ཁར། The Zhabdrung Tarnami Wang is similar to Tshe Wang. It is for the longevity of our lives, to ward off evil spirits, and to receive blessings for a healthy life. The benefit of the blessing is enormous. ཕན་པ་འདི་ཏེ་ཞུ་བ་ཅིན་ཞུ་ཡི་མི་ཚད་ལགས། ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཨིན་མས། A Bhutanese delegation led by Foreign Secretary Pema Choden is attending the 19th summit of the Non-Aligned Movement, NAM, in Uganda. The two-day summit began today. The theme of the current summit is Deepening Cooperation for Shared Global Affluence. NAM is an international movement founded in 1961, representing the interests and priorities of 120 developing countries. Membership in such groups have been important for smaller developing nations such as Bhutan in its multilateral engagements. Bhutan became a member of NAM in 1973. Now, cottage and small industries, small and medium enterprises and CSOs can expect to get more involved in policy making concerning them. To this effect, the Handicrafts Association of Bhutan, along with other organizations, launched the Voice for Green Change Partnership Project in the capital yesterday. The project aims to strengthen the capacities of the firms and organizations. The Voice for Green Change Partnership, V4GCP project aims to address issues regarding the need for clear and consistent policies that are essential for small enterprises to grow. ཚོང་ལཱ་ཆུང་བ་དང་དེ་དང་བསྟུན་པའི་གི་མི་སྡེ་ནང་ལས་ཕར་ལཱ་འབད་མི་ཆ་ཁྱབ་ཀྱི་དཀའ་ངལ་དང་དཀའ། We saw that the issues and concerns of the CSIs and SMEs were not being recognized by policymakers. And that is why, with the help of the European Union, we started the project. If we are to make sure that their issues and concerns are included in the policies, working together with the government and parliament is important. We will work together with them and support the enterprises. ཏེ་པར་ལི་མེནཊ་ང་བཅས་ཀྱི་སྤྱི་ཚོགས་ཨིན་པས། ཏེ་ང་བཅས་ཀྱིས་འདི་གཉིས་ཆ་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་ཁོང་ལུ་དེ་སྦེ་འབད་ནི་གི་རྒྱབ་སྐྱོར་ཕུལ་ནི་གི་འཆར་གཞི་ཨིན་ཟེར་ཞུ་ནི། According to the Handicrafts Association of Bhutan, it will urge the government to review policies concerning CSIs and SMEs and to also involve stakeholders from private sectors in this policy development. Moreover, the project focuses on enhancing CSOs through training in advocacy, business development, and leadership. The project is a 3-year undertaking carried out in partnership with six different organizations. After the 3 years, there will be a far better institutionalized communication between the private sector, membership organizations and the government. There will be stronger linkages between the national level and the local level. And I think also the parliaments understand better what the membership organizations can do for the local producers. There will be far more voices coming from grassroots through the CSOs. According to the Handicrafts Association of Bhutan, the V4GCP project will be introduced in 10 districts, which is expected to make a significant progress towards a more inclusive and sustainable economic future for the country. This is Deki Lhazom for BBS News. Marking a milestone for the Nikachu hydropower project in Trongsa, one of the units of the project was connected to the national electricity grid yesterday. Tests will be conducted and completed in the next 2 weeks. There are two units with 59 megawatts each. The project is expected to generate a revenue of about 1.6 billion ngultrum annually. Project officials said the electricity generated from the plant will help in achieving the country's energy security. The Zhemgang District Court on Wednesday sentenced Kezang Dawa from Yaner Gewog in Trashigang to about 15 years in prison for statutory rape. The 28-year-old man was found guilty of raping a 12-year-old girl. The convict was a school sports instructor. He confessed to the crime in the court. Zhemgang police arrested him in November last year after the school authority reported the case to them. A father and a son have died on the spot in a car accident at Chablichu, about 60 kilometers from Gelephu towards Zhemgang. The incident occurred yesterday afternoon when a family of four were on their way to Pumthang. According to sources, the Alto car veered off the road and plunged 300 meters down a steep cliff. The mother and the daughter escaped with injuries and are currently undergoing treatment at Gelephu Hospital. The cause of the accident is being investigated. As the country experiences cold wintry weather, hypothermia cases become quite common. The condition has caused more than 20 deaths in the last 3 years. Records with the Royal Bhutan Police show that some eight individuals in the country have lost their lives to hypothermia in the last 3 years. The deceased were found intoxicated with alcohol at the time of the death. According to medical experts with the National Referral Hospital, hypothermia is a condition when the cold body temperature drops below 32 degrees Celsius, increasing the risk of cardiovascular diseases and sometimes causing deaths. It is caused when the body is exposed to cold for a prolonged period and the body begins to lose heat faster than it is produced. Medical experts say older people, children and intoxicated individuals are mostly vulnerable to hypothermia. Basically, hypothermic conditions are usually associated with exposure to cold conditions, and when the cold condition is aggravated by certain conditions like intoxication or some medical conditions like hypothyroidism, people are more susceptible to undergo hypothermic disorders or problems. In Bhutan, people who are under the influence of alcohol have usually fallen victim to hypothermia. However, not all alcohol-related deaths are caused by hypothermia. Only those individuals who have died exposed to cold after consuming alcohol usually die of hypothermia. According to the data maintained with police, 27 people have suffered alcohol-related deaths due to hypothermia in 2023. There were 21 deaths in 2022 and 32 deaths in 2021. Thimphu saw the highest deaths from hypothermia with 13 cases in the last 3 years. Six people died from hypothermia in Thimphu last year alone. हो त, अब अहिले जाडोको टाइममा It is concerning and worrying that people who drink alcohol are dying. It was the case with my brother who used to drink and he passed away. मर्दैछ। ཏེ་འདི་བཟུམ་མའི་གི་ཤི་རྐྱེན་འབྱུང་དགོ་མི་གནད་དོན་ངོ་མ་འདི་ཡང་ཏེ་ངེའི་ཁ་ཐུག་ལས་འབད་བ་ཅིན། In my perspective, the cause of such incidents is the availability of both alcohol and drugs in most places. Additionally, the extended operating hours of bars and other entertainment centers makes access to alcohol easier. ཁོང་གི་སྨྱོ་ཆང་འདི་ཚུ་ཏེ་ཐོབ་ནི་འདི་གིས་སྦེ་མེན་ན་ཟེར་མནོཝ་མས་ལགས། Common signs of hypothermia include shivering, slurred speech, abnormally slow rate of breathing, cold and pale skin, fatigue, and lethargy. Medical experts say deaths from hypothermia are preventable. The first thing is that we have to prevent ourselves from exposing to cold conditions. So when we go in cold conditions, we have to prepare ourselves both physically with clothing as well as our nutrition. And also, when we combine intoxication with exposure to cold condition, the hypothermia is more likely to occur. So We have to be very mindful of intoxication, especially with alcohol, because alcohol is a vasodilator. When coming across individuals who are suffering from hypothermia, until medical help arrives, people are advised to move the person indoors immediately, remove any wet clothing and wrap them in a blanket while keeping their head covered. Giving them a warm non-alcoholic drink and sugary food are also recommended. However, it is not recommended to bathe such individuals in hot water and use hot water bottle or heater to warm them up. It is also not advised to rub their arms, legs, feet or hands. This is Sonam Yuden for BBS News. The country has reported the presence of the latest COVID variant JN.1 in the community. The Health Ministry, in a notification issued earlier today, stated that the Royal Centre for Disease Control confirmed the presence of the Omicron sublineage through routine surveillance. According to the ministry, 12 samples collected between December last year and this month tested positive for the variant. The cases were detected from Thimphu, Trongsa, Tsirang, Punakha and Samtse. However, the ministry says it is not very concerning, as the WHO and the US Center for Disease Control and Prevention have said that there is limited evidence of the severity caused by the new variant, although it is found to be more transmissible than the previous variants. The ministry further stated that it will prioritize COVID-19 vaccination across the country, focusing on high-risk population. Now, without irrigation water, the farmers of Samkar village in Trashigang have left their paddy fields fallow and some have started cultivating vegetables. Farmers said the irrigation water, which is supplied using pipeline, was damaged 3 years ago constructing a farm road. The farmers of the lower part of Samkar village have been depending on the irrigation water sources located at Shashong Phangma and Sengdeng Drang for their paddy cultivation. The sources are located around 2 kilometers away from the village. The irrigation water is supplied using a 450-meter pipeline and through an irrigation channel. The pipeline got damaged during a farm road construction between Samkar and Bikhar villages. Without irrigation water supply, a few paddy land remain fallow, while some farmers have been cultivating maize and other vegetables. For 2 to 3 years, we have used the water from the pipeline and it has benefited us. But the pipeline got damaged during the farm road construction. So we have left the fields barren. If they restore the pipeline, we will prefer cultivating paddy because we do not have that much land in the lower part. The pipes got damaged and I used my drinking water supply for vegetable cultivation. I think the irrigation water supply will benefit in cultivation of potatoes besides paddy cultivation. According to Samkhar Gup, they could not completely restore their irrigation water supply because of delayed farm road construction and budget constraints. He added that the Gewog administration has allocated 500,000 ngultrum this time to buy a 1.8 kilometer pipeline for providing water supply before the paddy transplantation season starts. The Gewog office also plans to restore the old pipeline. If the work gets completed before the transplantation season, it is expected to help revive 7 acres of paddy fields belonging to 25 households. For Sonam Dargay in Trashigang, Namgay Dem, BBS News. Mask dances during Tsechus are usually performed by monks or trained dancers. However, over the years, some Tsechus, especially those performed in the villages, have been facing a shortage of mask dancers. In Pema Gatshel, the issue of not having enough dancers to perform during the Nangkor Tshechu has been addressed, thanks to a group of students who stepped forward to learn the dances. The students, some as young as 10, dressed in white skirts over their gos, are rehearsing to perform at the Nangkor Tshechu. They are practicing, guided by experienced elders. They get paid a nominal charge for volunteering to address the mask dancers shortage. This has been happening since 2018, when the schedule of the village Tshechu was changed from autumn to winter. I feel different when we are allowed to perform the mask dances. It is an event where we can accumulate merit and clear our obstacles. I am interested in such activities. Performing such mask dances preserves our culture, so I'm very excited to take part in it. Secondly, for students like us, we can also earn some cash during winter break. During the four-day annual Nangkor Tshechu, the villagers gather dressed in their finest traditional attires to witness the mask dances and other cultural performances. It is also the time for the students, now transformed into confident performers, to showcase their skills and the rich culture. Firstly, it was started to preserve our culture and also to promote it. Secondly, it somehow provided the youths with the opportunity to engage meaningfully during their holidays. I would also like to teach the mask dances to our friends, and I would like to come back and take part after completing my studies too. I have never noticed any schools having mask dance club, but we have this club in our institute. So in the future, if I get an opportunity to become a teacher, I would like to establish such a club and promote our culture. Thanks to the dedication of these talented students, Nangkor Tshechu continue to be a grand celebration that attracts people from far and near. The annual Tshechu of Nangkor village was established in 1987 and performed at Wongming Khachi Choling Lhakhang. For Thinley Dorji in Pemagatshel, Singye Dema, BBS News. A reminder of the headlines. Her Majesty Queen Mother Sangye Choedon Wangchuck attends Zhabdrung Tarnami Wang empowerment at Rinchending Monastery. Nikhachu hydropower project connected to national electricity grid. And hypothermia claims at least 20 lives annually. In the weather forecast from the National Center for Hydrology and Meteorology, partly to mostly cloudy weather is expected over the country with light rainfall or snowfall in high altitude areas in the next three days. Gusty wind is likely over isolated places in the northern and western parts. And that's it from the newsroom for now. You can get all our stories on our website bbs.bt and our social media accounts. Take care and see you soon. The Gyalpozhing College of Information Technology, Royal University of Bhutan, Kapjisa in Thimphu announces vacancies for two ICT technical associate and one cook for immediate recruitment. Eligible candidates for the post of ICT technical associate are requested to submit application via https://ims.rub.edu.bt, and candidates for the post of cook to submit application via email at slhendup.gcit@rub.edu.bt or in hard copy within 26th of January 2024 before 5 p.m. For more details on document requirement, please log on to https://www.gcit.edu.bt/ or email at slhendup.gcit@rub.edu.bt for any clarification. The Druk Air informs that the selection interview for the post of call center assistant and ramp agent for Gelephu station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886, or you may log on to www.smcl.bt. The Penden Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Dzongkhag administration in Chukha informs that the sixth annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of Dezhung Dratshang, and all devotees are cordially invited to receive the blessing. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717-2828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནག་པའི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། སྤུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱིས་བཞེངས་བཞེངསཔ་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཅིག་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེང་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་དུ་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་ཕུལ་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེ་ཆུ་རུད་ཐོན་དེ། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཁུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཧ་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡ་ལ་བ་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River, at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Gyalpozhing College of Information Technology, Royal University of Bhutan, Kabjisa in Thimphu announces vacancies for two ICT technical associate and one cook for immediate recruitment. Eligible candidates for the post of ICT technical associate are requested to submit application via https://ims.rub.edu.bt, and candidates for the post of cook to submit application via email at slhendup.gcit@rub.edu.bt or in hard copy within 26th of January 2024 before 5 p.m. For more details on document requirement, please log on to https://www.gcit.edu.bt/ or email at slhendup.gcit@rub.edu.bt for any clarification. The Druk Air informs that the selection interview for the post of call center assistant and ramp agent for Gelephu Station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886, or you may log on to www.smcl.bt. The Penden Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Dzongkhag administration in Chhukha informs that the sixth annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of Dezhung Dratshang, and all devotees are cordially invited to receive the blessing. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717-2828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. བཟང་པོ་ལགས། སྐུ་བཟང་པོ་ལགས་ཅོ། སྐུ་བཟང་པོ། ག་གསུང་དོ་ལགས། ད་ཤན་རྩེ་ཁམས་ནང་སྨོན་ལམ་ལས་འཇིགས་མེད་བཟང་མོ་གིས་ཞུ་དོ་ལགས། ལགས་སོ། འཇིགས་མེད་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་རིག་གསར་ཐོན་ནི་གི་ཏེ་ལས་རིམ་ཐེངས་དང་པ་ནང་ལུ་མཇུག་གི་གོ་སྐབས་འདི་ཏེ་ནཱ་འཇིགས་མེད་སྦེ་བཞག་གེ་བཏུབ་ག། ལགས་བཀའ་དྲིན་ཆེ་ལགས་ཅོ། ལགས་སོ། ཏེ་དེ་ཅིག་ཁར་འཇིགས་མེད་ཁྱོད་རའི་ཁ་ཐུག་ལས་ཏེ་རིག་གསར་ག་ནི་བ་ཧིང་ཏོག་ཏོ་ཅིག་འཐེན་གནང་ཤིག་ལགས། ལགས་ལགས། ས་ཐག་རིང་ས་ཁྱོད་ཀྱིས་ཡང་མ་གསུངས་མས། བུམོ་ང་ནི་དགའ་བས། བུམོ་ངེའི་སེམས་འདི་ཁྱོད་ལུ་མོ། གོ་མ་ཁྲེལ་ལ་ཟེར་ཤིག་ལགས། ཁྱོད་ར་མེན་ཁྱོད་ར་ལོག་སྟེ་སྦེ་འགོ་བཙུགས་པ་ཤོག། ས་ཐག་རིང་ས་ཁྱོད་ཀྱིས་ཡང་མ་གསུངས་མས། བུམོ་ང་ནི་དགའ་བས། ང་གིས་ཁྱོད་ལུ་དགའ་བའི་སེམས་འཕྲོ་བརླག་མ་བཏང་མས། ཕ་ཕ་ར་མ་སོང་ཚུར་ཚུར་ཤོག་དང་། ངེའི་གདོང་ཨིན་ན་ཟུག་ཅང་མ་འགྱོ་ཨའི་མོ། ངེའི་སེམས་ཁྱོད་ལུ་དགའ་ར་དགའ་མས། ཧིང་ལས་ཁྱོད་ར་དགའ། བཀའ་དྲིན་ཆེ་ལགས་ཅོ། ལགས་སོ། ཏེ་བཅའ་མར་གཏོགས་གནང་སྟེ་གིས་སྦེ་ཏེ་ག་ནི་བ་ཧིང་ཏོག་ཏོ་སྦེ་འཐེན་གནང་ཡི། བཀའ་དྲིན་ཆེ་འཇིགས་མེད། ལགས་སོ་ལགས། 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 ཏེ་འདི་དང་གཅིག་ཁར་ད་ལྟོ་རིག་གསར་ཐོན་ནི་གི་ཏེ་ལས་རིམ་ཐེངས་དང་པ་འདི་ཡང་ཏེ་དུས་ཚོད་དེམ་ཅིག་སྦེ་ཚང་ཡི་ཟེར་ཞུ་ནི། ཏེ་བཅའ་མར་གཏོགས་གནང་མི་དང་སྙན་གསན་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ལྟོ་གོ་སྐབས་ཐོབ་མ་ཚུགས་མི་ཚུ་ཐུགས་ཕམ་མ་བྱེད། ལྟ་མ་ད་རུང་ཆུ་ཚོད་2་དང་སྐར་མ་30་ལུ་རིག་གསར་ཐོན་ནི་གི་ཏེ་རིམ་ཐེངས་གཉིས་པ་ལས་རིམ་ཐེངས་གཉིས་པ་འདི་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུཝ་དང་གཅིག་ཁར་ལུ་དེ་ནང་བཅའ་མར་གཏོགས་ཏེ་གིས་སྦེ་རང་གི་ཏེ་ཐུགས་དགྱེས་པའི་གི་རིག་གསར་ག་ནི་བ་ཧིང་ཏོག་ཏོ་ཚུ་འཐེན་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་ས་གནས་ཁག་ལས་ཕར་རྒྱང་བསྒྲགས་སྙན་གསན་མི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཡེ་ཤེས་མཁའ་འགྲོམ་ཟེར་མི་གི་གླུ་གཞས་ཅིག་ཕུལ་དོ། ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི། ང་ས་ང་ཁྱོད་འགོ་འགོ་བའི་ལམ་ཁ་ལུ། དུས་ནམ་ཡང་མ་མཐོང་མི་བུམོ་ཅིག་མཐོང་། མོ་གཟུགས་གཞི་ངོ་རིས་ལུ་བལྟ་བ་ཅིན། ཡ་ཡེ་ཤེས་མཁའ་འགྲོམ་ས་ལུ་བྱོན་བྱོནམ་བཟུམ། ཡ་ཡེ་ཤེས་མཁའ་འགྲོམ་ས་ལུ་བྱོན་བྱོནམ་བཟུམ། མོ་དགའ་བའི་འཛུམ་མདངས་སྟོན་ཏེ་གིས། མོ་ས་ལས་མེ་ཏོག་ཆགས་པའི་སྒང་། མནོ་མི་སེམས་ཀྱི་བརྩེ་དུང་འདི། ང་རང་དབང་མེད་པར་མོ་ལུ་ཤོར་སོ་ཡི། ང་རང་དབང་མེད་པར་མོ་ལུ་ཤོར་སོ་ཡི། བུམོ་ཁྱོད་ལུ་དགའ་ཟེར་སླབ་དགོ་མནོ་རུང་ར། ང་ངོ་ཚ་ཆེ་བའི་སྟབས་ཀྱིས་སླབ་མ་ཚུགས། བུམོ་ཁྱོད་ལུ་དགའ་བའི་ཚིག་གསུམ་མ་སླབ་ལས། ང་ས་ང་ཁྱོད། ལགས་སོ། ད་ལྟོ་ཞབས་ཁྲ་འདི་དང་གཅིག་ཁར་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཉི་མ་གི་ཆུ་ཚོད་2་ཏིག་ཏིག་སྦེ་བརྡུང་སྟེ་ཡོད་ཟེར་ཞུ་ནི་ལགས། ཏེ་ད་རེས་རེས་གཟའ་སྤེནམ་གི་རྒྱང་བསྒྲགས་སྙན་གསན་གྱི་ལས་རིམ་ནང་ལུ་ཏེ་ད་ཅི་དྲོ་པ་ཆུ་ཚོད་10་ལས་འགོ་བཙུགས་ཏེ་གིས་སྦེ་ཏེ་ཉི་མ་ཆུ་ཚོད་2་ཚུན་ཚོད་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་མི་བསྟན་འཛིན་ནོར་བུ་ཏེ་ང་ཡང་ཏེ་ལས་རིམ་ཕུལ་ནི་གི་གོ་སྐབས་དེམ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ཏེ་ད་རེས་ཀྱི་ཆུ་ཚོད་4་གི་རིང་ཁ་ལུ་ཏེ་ད་ཅི་ཆུ་ཚོད་10་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཆུ་ཚོད་2་ཚུན་ཚོད་རྒྱང་བསྒྲགས་ཀྱི་ལས་རིམ་སྙན་གསན་གནང་མི་དང་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་རུང་ལྟ་མ་ཕྱི་རུ་ཆུ་ཚོད་6་ལས་འགོ་བཙུགས་ཏེ་གིས་སྦེ་ཏེ་ཕྱི་རུ་ཆུ་ཚོད་9་ཚུན་ཚོད་སྙན་གསན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུཝ་དང་གཅིག་ཁར་ལུ་ག་ར་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ་ཟེར་ཞུ་ནི་དང་འཕྲོ་མཐུད་དེ་སྦེ་ཏེ་ངེའི་མཉམ་རོགས་པདྨ་མགོན་པོ་གིས་སྦེ་ཏེ་རྒྱང་བསྒྲགས་ཀྱི་ལས་རིམ་འདི་ཚུ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་འོང་ཟེར་ཞུ་ནི། ག་ར་གིས་སྙན་གསན་བཅའ་མར་གཏོགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་འཕྲོ་མཐུད་དེ་སྦེ་ཏེ་ད་རེས་ཀྱི་ཆུ་ཚོད་2་ཀྱི་ཏེ་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་རྩ་ཁྲིམས་དང་བཅའ་ཁྲིམས་ཀྱི་ཏེ་ལས་རིམ་ཨིན་ཟེར་ཞུ་ནི། ཏེ་ད་རེས་ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ཏེ་ལས་རིམ་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་གི་ཏེ་རྩ་ཚན་81་པ་ཏེ་འཛིན་སྐྱོང་ལྷན་སྡེ་གི་སྐོར་ལས་ཨིན་ཟེར་ཞུ་ནི། ཏེ་ང་བཅས་ར་མ་གཞི་སྙན་གསན་མི་ཡོངས་ཀྱིས་ར་ཏེ་ལེགས་ཤོམ་སྦེ་ར་མཁྱེན་དོ་འོང་ཟེར་ཞུ་ནི་ལགས། ཏེ་ ལྷན་སྡེ་རྣམ་གསུམ་ཟེར་འཛིན་སྐྱོང་ལྷན་སྡེ་དང་དྲང་ཁྲིམས་ལྷན་སྡེ་ཁྲིམས་བཟོ་ལྷན་སྡེ་ཟེར་ལྷན་སྡེ་རྣམ་པ་གསུམ་ཡོད་པའི་གི་གྲས་ལས་རྩ་ཚན་21པ་ཏེ་འཛིན་སྐྱོང་ལྷན་སྡེ་གི་སྐོར་ལས་ཏེ་ལས་རིམ་ཅིག་བཟོ་ཡོད་མི་འདི་གསན་ཚུགས་ཟེར་ཞུ་ནི། རྩ་ཚན་21པ། འཛིན་སྐྱོང་ལྷན་སྡེ། དང་པ་གཞུང་གིས་རྒྱལ་ཁབ་རང་བཙན་གྱི་ནན་སྐྱོབ་དང་མཐའ་བཙན་གཞུང་སྐྱོང་ལེགས་ལྡན་མི་སེར་གྱི་ཞི་བདེ་དང་བདེ་སྲུང་བདེ་སྐྱིད་དགའ་སྐྱིད་ཡོདཔ་ངེས་བརྟན་བཟོ་དགོ། གཉིས་པ་འཛིན་སྐྱོང་གི་དབང་ཚད་འདི་བློན་ཆེན་གྱི་འགོ་ཁྲིད་ཐོག་བློན་པོ་ཚུ་ཚུད་པའི་ལྷན་རྒྱས་གཞུང་ཚོགས་ལུ་ཡོདཔ་ཨིན། བློན་པོ་ཞལ་གྲངས་གཏན་འཁེལ་འདི་འཇོན་ཚད་ལྡན་པའི་གཞུང་སྐྱོང་ལེགས་ལྡན་སྐྱོང་ཐབས་ལུ་ཁོ་བོའི་ལྷན་ཁག་གི་གྲངས་ཚད་དང་འཁྲིལ་དགོ། ལྷན་ཁག་ཁ་སྐོང་གསར་བཙུགས་ཡང་ན་ལྷན་ཁག་གང་ཞིག་ཕབ་ནི་ཐད་སྤྱི་ཚོགས་ཀྱི་གནང་བ་སྤྲོད་དགོ། བློན་པོ་བསྐོ་བཞག་ཁོ་ནའི་དོན་ལུ་ལྷན་ཁག་གསར་བཙུགས་འབད་ནི་མེད། གསུམ་པ་རྩ་ཚན་གཉིས་པའི་དོན་ཚན་16པ་དང་19པ་ལས་མ་འགལ་བར་འབྲུག་རྒྱལ་པོ་མཆོག་གིས་རྒྱལ་སྤྱིའི་འབྲེལ་དོན་རྩིས་པའི་སྐུ་གནས་ཀྱི་མཛད་སྒོ་སྐྱོང་བའི་སྐབས་ལྷན་རྒྱས་གཞུང་ཚོགས་འདི་གིས་འབྲུག་རྒྱལ་པོ་མཆོག་ལུ་དཔུང་གྲོགས་དང་གྲོས་འབུལ་ཕུལ་དགོཔ་ཨིན། དེ་ཡང་དེ་ལུགས་ཀྱི་གྲོས་འབུལ་འདི་སྤྱིར་བཏང་ཡང་ན་དེ་མེན་རུང་ལྷན་རྒྱས་གཞུང་ཚོགས་ཀྱིས་སླར་ལོག་ལྟ་ཞིབ་འབད་དགོ་པའི་བཀའ་ཁྱབ་གནང་ཆོག། བཞི་པ་བློན་ཆེན་གྱིས་རྒྱལ་སྤྱིའི་འབྲེལ་དོན་ཚུ་རྩིས་ཏེ་རྒྱལ་ཁམས་ཀྱི་འབྲེལ་དོན་ཚུ་གི་སྐོར་དུས་དང་དུས་ཚོད་ལུ་འབྲུག་རྒྱལ་པོ་མཆོག་ལུ་སྙན་གསོལ་ཞུ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་གནང་བའི་བཀའ་བཀོད་དང་བསྟུན་དེ་ལུགས་ཀྱི་སྙན་གསོལ་དང་ཡིག་ཆ་ཚུ་ཡང་ཕུལ་དགོ། ལྔ་པ་ལྷན་རྒྱས་གཞུང་ཚོགས་ཀྱི་བཀའ། རྒྱལ་ཁམས་དང་མི་སྡེ་ལས་ཐོན་པའི་འགྱུར་བ་དང་ཕྱི་ནང་གི་སྐབས་དོན་ཚུ་ལས་བྱུང་བའི་འབྲེལ་དོན་གྱི་གནས་སྟངས་ཚུ་དབྱེ་ཞིབ་འབད་ནི་དང་ཁར་རྒྱལ་ཁམས་ཀྱི་མཛད་འཕྲིན་གྱི་དམིགས་དོན་ཚུ་བཀོད་ནི་དང་དེ་ཚུ་སྒྲུབ་ཐབས་ལུ་མཁོ་བའི་ཐོན་ཁུངས་ཚུ་གཏན་འཁེལ་བཟོ་ནི། དགུ། གཞུང་གི་སྲིད་བྱུས་བརྩམ་ནི་དང་འགོ་འདྲེན་འཐབ་ནི་ཁར་དེ་ཚུ་གི་ལག་ལེན་ངེས་བརྟན་བཟོ་ནི། ལྔ། ཕྱི་ནང་གཉིས་ལུ་རྒྱལ་ཁབ་ཀྱི་སྐུ་ཚབ་འབད་ནི། དྲུག་པ། ལྷན་རྒྱས་གཞུང་ཚོགས་ཀྱིས་དམངས་གཙོའི་ཁྱད་ཆོས་དང་རྩ་ཁྲིམས་ཆེན་མོ་འདི་ནང་བཀོད་པའི་གཞི་རྩ་ཚུ་ལུ་གཞི་བཞག་པའི་འཇོན་ཐང་ཅན་གྱི་ཞི་བའི་བདག་སྐྱོང་ཅིག་ཡར་དྲག་གཏང་དགོ། བདུན་པ། ལྷན་རྒྱས་གཞུང་ཚོགས་འདི་འབྲུག་རྒྱལ་པོ་མཆོག་དང་སྤྱི་ཚོགས་ལུ་སྤྱི་མཐུན་གྱི་ཁག་འགན་འཁྲིཝ་ཨིན། བརྒྱད་པ། འཛིན་སྐྱོང་ལྷན་སྡེ་གིས་སྤྱི་ཚོགས་ཀྱིས་བརྩམས་པའི་ཁྲིམས་ཡང་ན་ཁྱབ་ཁོངས་ཡོད་པའི་ཁྲིམས་གང་རུང་ཅིག་གི་དགོངས་དོན་དང་མ་མཐུན་པ་ཡང་ན་དེ་ཚུ་བསྒྱུར་བཅོས་སམ་ཁྱད་པར་འགྱུར་སྲིད་པ་ཡང་ན་ཆ་མེད་འགྱུར་སྲིད་པའི་འཛིན་སྐྱོང་བཀའ་རྒྱ་ཁྱབ་བསྒྲགས་སམ་བཅའ་ཡིག་བརྡ་སྐུལ་ཚུ་གང་ཡང་གནང་ནི་མེད། ད་ལྟོ་གི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་རྩ་ཚན་20པ་འཛིན་སྐྱོང་ལྷན་སྡེ་གི་སྐོར་ལས་དེ་ཅིག་སྦེ་ཉན་ཚར་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་རྩ་ཁྲིམས་ཆེན་པོ་ཟེར་མི་འདི་ཏེ་ང་བཅས་རའི་ཡབ་རྗེ་དམ་པ་མི་དབང་མཆོག་གིས་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གི་སྦེ་ཏེ་ལོ་ངོ་སྟོང་ཕྲག་སྦེ་ཏེ་ལག་ལེན་འཐབ་བཏུབ་པའི་གི་ཏེ་རྩ་ཁྲིམས་བརྩམས་གནང་མི་འདི་ཏེ་ད་ལྟོ་རྩ་ཚན་20པ་འཛིན་སྐྱོང་ལྷན་སྡེ་འདི་དེ་ཅིག་སྦེ་ཉན་ཚར་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་དོ་རུང་ཆུ་ཚོད་2ལས་སྦེ་ཆུ་ཚོད་6ཚུན་ཚོད་ལས་རིམ་གོ་རིམ་སྒྲིག་སྟེ་གི་སྦེ་ཕུལ་མི་པདྨ་མགོན་པོ་གིས་ལོག་སྟེ་ར་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དེ་དང་གཅིག་ཁར་ལས་རིམ་ངོ་སྤྲོད་འདི་ཚུ་ཏེ་ཞུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཆུ་ཚོད་2དང་སྐར་མ་30ལུ་འབད་བ་ཅིན་ཏེ་རིག་གསར་གྱི་གླུ་གཞས་འཐེན་ནི་གི་ལས་རིམ་ཨིན་ཟེར་ཞུ་ནི་ལགས། དོ་རུང་ཆུ་ཚོད་3ལུ་འབད་བ་ཅིན་བླ་སྤྲུལ་གྱི་ལས་རིམ། ཆུ་ཚོད་3དང་སྐར་མ་30ལུ་སྐུ་མགྲོན་གྱི་ལས་རིམ། ཆུ་ཚོད་4ལུ་དགེ་བ་གོང་འཕེལ་གྱི་ལས་རིམ། ཆུ་ཚོད་4དང་སྐར་མ་30ལུ་རྫོང་ཁ་བརྡ་སྤྲོད་ཀྱི་ལས་རིམ། ཆུ་ཚོད་5ལུ་གནས་ཚུལ་ཁྱབ་བསྒྲགས། ཆུ་ཚོད་5དང་སྐར་མ་30ལུ་ཁྲིམས་ཀྱི་གོ་བརྡ་གི་ལས་རིམ། ཆུ་ཚོད་6ལུ་གནས་ཚུལ་ཁྱབ་བསྒྲགས། ཆུ་ཚོད་6དང་སྐར་མ་30ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ། ཆུ་ཚོད་7ལུ་གནས་ཚུལ་ཁྱབ་བསྒྲགས། ཆུ་ཚོད་7དང་སྐར་མ་30ལུ་ཆོས་ཕྱོགས་ཀྱི་ལས་རིམ། ཆུ་ཚོད་8ལུ་གནས་ཚུལ་ཁྱབ་བསྒྲགས། ཆུ་ཚོད་8དང་སྐར་མ་30ལུ་རྩེད་རིགས་ཀྱི་ལས་རིམ་སྦེ། ཏེ་ད་རེས་ཉིནམ་གཅིག་གི་ལས་རིམ་ངོ་སྤྲོད་འདི་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་དོ་རུང་ཆུ་ཚོད་2དང་སྐར་མ་ཏེ་30ཐམ་པ་ལུ་ཏེ་དུས་ཡུན་སྐར་མ་84དེ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་ཏེ་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་ལྟོ་གི་གླུ་གཞས་འདི་འབད་བ་ཅིན་མི་ལུ་མཛེས་པ་ཡིད་དུ་འོང་བའི་གི་ཏེ་བུམོ་དབའི་ལྷ་མོ་ཟེར་མི་འདི་ལུ་ཏེ་གླུ་གཞས་ཅིག་བརྩམས་ཏེ་གིས་སྦེ་འདུག། གྱིར་འཐེན་མི་འདི་འབད་བ་ཅིན་སློབ་དགེ་ལེགས་སློབ་བཀྲ་ཤིས་རྒྱལ་མཚན་དང་དེ་བཟུམ་སྦེ་ར་ཏེ་འཕྲིན་ལས་རྒྱ་མཚོ་གིས་སྦེ་འཐེན་ཏེ་ཡོད་མི་གི་གླུ་གཞས་དབའི་ལྷ་མོ་ཟེར་མི་འདི་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་གེ། ཆེན། སེམས་རེ་དགའ། སེམས་དགའ་བའི་གླུ་དབྱངས་ཨའི་ལེན་པ་རྟེན་འབྲེལ་ཨིན། ད་འབྲལ་བ་མེད་པ་ཨའི་སྡོད་པའི་སྨོན་ལམ་ཞུ། སོ་ཡ་ལ་ངའི་བུམོ་རོ། སོ་ཡ་ལ། སོ་ཡ་ལ་ངའི་ད་ཞ། སོ་ཡ་ལ། ད་ལྟོ་གླུ་བྱམས་པ་ཟེར་མི་འདི་དེ་ཅིག་སྦེ་སྙན་གསན་ས་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་དེ་གི་ཤུལ་མ་གི་གླུ་གཞས་འདི་འབད་བ་ཅིན་སྐྱབས་རྗེ་རིན་པོ་ཆེ་མཆོག་གི་གསུང་རྩོམ་ཨ་ཧོ་ཡི་དགའ་བ་ལ་ཟེར་བའི་གི་གླུ་གཞས་འདི་ཏེ་ག་ནི་བ་ཏེ་ཧན་ཏོང་ཏོ་ཅིག་ཡོད་མི་འདི་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་གེ། ལ། ཚེ་ཡང་ཡང་མཇལ་བར། ལེགས་པའི་སྨོན་ལམ་ཞུ་ཆོག། ང་ཚོ་ཡང་ཡང་མཇལ་བར། ལེགས་པའི་སྨོན་ལམ་ཞུ་ཆོག། ལེགས་པའི་སྨོན་ལམ་ཞུ་ཆོག། ད་ལྟོ་ཨ་ཧོ་ཧེ་ག་ཝ་ལ་ཟེར་བའི་གི་གླུ་གཞས་འདི་ཏེ་དེ་ཅིག་སྦེ་གསུང་རྩོམ་འདི་དེ་ཅིག་སྦེ་ཉན་གསན་ཚརཝ་དང་གཅིག་ཁར་ཏེ་དོ་རུང་ཆུ་ཚོད་2་དང་སྐར་མ་30་ཐམ་པ་ལུ་དུས་ཡུན་སྐར་མ་7་དེ་ཅིག་འདུག་ཟེར་ཞུ་ནི་ལགས། དེ་གི་ནང་འཁོད་ལུ་ཐུགས་སྤྲོ་བའི་གི་གླུ་གཞས་འདི་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ལྟོ་གི་ཤུལ་མ་གི་གླུ་གཞས་འདི་འབད་བ་ཅིན་གཉེན་གྲོགས་གཉེན་གྲོགས་མི་ཚེ་གཅིག་གི་གཉེན་གྲོགས། གཏན་གཏན་ཕྱད་པ་ལཱ་ཁག་འདུག། རང་སེམས་རང་གིས་མ་བཟུང་ན། སྨན་ཆུང་བུམོ་ལུ་ཤོར་ཚརཝ་ད། རང་འགྲོ་ཡི་འགྲོ་ཡི་སླབ་རུང་ཡང་ཏེ་ཚེ་གསུམ་ཐོབ་པ་ལཱ་ཁག་འདུག་ཟེར་མི་གི་གླུ་གཞས་འདི་ཐུགས་སྤྲོ་བའི་སྒོ་ལས་སྦེ་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་གེ། ཡོད།